ད་དེ་ལས་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་དེ་ལས་ཕར་ཤར་ཝ་ཅན་ཀོ་ཀ་རྫོང་ལུ་ཏེ་ད་ཝ་ཅན་ཞལ་ངོ་སྦྱིན་བདག་བུ་སློབ་འཁོར་དང་བཅས་པ་གིས་དེ་ལས་ཨ་ནི་སྦེ་ཞབས་ཏོག་བསྙེན་བཀུར་འདི་ཚུ་མ་བཏུབ་བཏུབ་སྦེ་ཏེ་ཞུ་སྟེ་ཕར་བཞུགས་བཞུགས་པ་ར། དེ་ལས་ད་བོད་དམག་ལས་རྒྱལ་ཁ་ཐོབ་པའི་གི་ཏེ་དེ་ཚུ་བྱུང་གནས་ཚུལ། དེ་གིས་མ་ཚད་ཏེ་ད་བོད་ཀྱི་དམག་དཔོན་ཏེ་ལ་དགུ་ནས་ཀྱི་དེ་ལས་ལགཔ་སྙིང་དེ་ཚུ་ཆ་མཉམ་ར་ཏེ་ཕར་ལུ་འབྱོར་འབད་ཞིནམ་ལས་དེ་ལས་ཨ་ནི་ལས་སྦེ་ཏེ་ད་བོད་དམག་ལས་ཐེངས་དང་པོ་ཏེ་རྒྱལ་ཁ་ཐོབ་པའི་གི་དགའ་སྟོན་རྟེན་འབྲེལ་དེ་ཚུ་མཛད་སྦེ་སྦེ་ཏེ་ཕར་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་ད་རུང་ལོག་ཏེ་ད་ཚུར་བལྟ་སྟེ་ཏེ་བྱོན་བྱོནམ་ཨིན་པས་ལགས། ཏེ་བྱོནམ་ད་ལུ་ཏེ་ཕར་ལས་ཚུར་བྱོན་མི་ཞོར་ཁར་ཏེ་ད་ཤར་ངག་དབང་ལས་ཚུར་སྦེ་ཏེ་ཤར་ངག་དབང་གི་གཡུས་ཚན་འདི་ཚུ་ག་ར་ཞབས་ཀྱིས་བཅགས་སྦེ་སྦེ་ཏེ་བྱོནམ་ད་ལུ་ཏེ་ཨ་ནཱ་ལུ་ཏེ་ད་ཧེ་མ་ཡོངས་འཛིན་ངག་དབང་གྲགས་པ་ཟེར་ཞུཝ་ཨིན་པས། ཁྲི་ཐོག་བསྟན་པའི་རྒྱལ་མཚན་གྱི་གདན་ས་ཤར་དར་རྒྱས་དགོནམ་དང་ཆུང་སེ་དགོནམ་ཚུ་ནང་ལུ་བྱོན་ཏེ་གི་སྦེ་ཏེ་དེ་ནང་ལུ་གང་ལ་གང་འདུལ་གྱི་འགྲོ་དོན་འདི་ཚུ་མཛད་སྦེ་ཏེ་ལོག་སྟེ་ར་ཏེ་ནཱ་ཐིམ་ཕུག་ཁ་ཐུག་ལུ་བྱོན་ནི་སྦེ་ཏེ་ཐུགས་བཞེད་དེ་སྦེ་གནང་གནངམ་ཨིན་པས་ལགས། ཏེ་ནཱ་དེ་སྒང་ཁོ་ཐིམ་ཕུག་ཁ་ཐུག་ལུ་བྱོནམ་ད་ལུ་ཏེ་བཞུགས་སའི་དེ་སྒང་ལྟེ་བ་འདི་ཏེ་མར་སྤང་རི་ཟམ་པ་ར་ཨིན་མས། ཏེ་སྤང་རི་ཟམ་པ་ད་རེས་ཚུ་ཁ་ཐུག་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་སྐུ་འདྲ་ཡོད་ས་འདི་ད་ཨ་ནི་གི་སྐབས་ལུ་ཁོ་ར་བཞུགས་སའི་གི་གཟིམ་ཅུང་སྦེ་བཅའ་བཅའཝ་འོང་ནི་མས་པ་ལགས། ད་ཨ་ནི་སྦེ་སྦེ་ཏེ་མར་ལས་ཡར་སྦེ་ཏེ་བྱོན་ནི་སྦེ་ཏེ་ཡར་ད་དཀར་སྦྱིས་རྫ་ཏོ་ལ་ལས་ཚུར་སྦེ་ཏེ་ད་ཐོན་ཞིནམ་སྦེ་ཏེ་བྱོན་ནི་གི་འཆར་གཞི་བཀྲམ་བཀྲམ་ཨིན་པས། ད་ཨ་ནི་སྦེ་འབདཝ་ད་ཏེ་མར་སྤུ་ན་ཁ་གི་མར་ལས་ཡར་སྦེ་བྱོནམ་ད་ལུ་ཏེ་ད་རེས་རྡོ་རྒྱ་གར་ལམ་ཟེར་ཡོདཔ་སྨོ་ལགས། ཏེ་པཎ་ཆེན་ནགས་ཀྱི་རིན་ཆེན་གྱིས་ཏེ་ད་ཧེ་མ་ཏེ་ཁོ་རའི་གི་ཡུམ་ཏེ་ད་ཉི་ཚེ་གི་དམྱལ་བ་ཨ་ནི་རྡོ་ཕུག་འདི་ནང་ལུ་སྐྱེས། ད་ཨ་ནཱ་ལུ་སྐྱེཝ་ཨིནམ་མངོན་ཤེས་ཀྱིས་གཟིགས་ཏེ་གི་སྦེ་དེ་ལས་ཏེ་ཡར་ལས་མར་གནམ་ལྕགས་ཕབ། ཏེ་རྡོ་འདི་བཀག་ཞིནམ་ད་ཨ་ནཱ་ལས་ཡུམ་འདི་ཏེ་འབེབས་ཅིག་སྦེ་དམར་སི་སི་སྦེ་ཐོན་ཏེ་སོང་མས། ད་ཨ་ནཱ་ལས་ཏེ་ང་བཅས་ར་གནས་ལུང་གི་གནས་སྤར་འདི་ཚུ་ཏེ་མཛད་སྦེ་སྦེ་ཡུམ་མཐོ་རིས་ལུ་དྲངས། ད་ཨ་ནི་རྡོ་འདི་གུ་ལུ་ཏེ་གྲུབ་ཐོབ་ནགས་ཀྱི་རིན་ཆེན་ཁོ་རའི་གི་ཕྱག་མཛུབ་ཀྱིས་སྦེ་ན་མོ་བུདྡྷ་གོ་ཤ་ཡ་ཟེར་བྲིས་བཞག་ཡོདཔ་མས། ཏེ་ད་ལྟོ་ཡང་ཏེ་ད་རྡོ་ཕུག་གི་ལུ་ལུ་ད་ལྟོ་ཡང་མཇལ་ནི་འདུག་པ་སྨོ་ཤིག། ད་ཨ་ནི་འདི་ཚུ་མཇལ་ཡི་གི་སྐབས་འདི་ལུ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་རྒྱལ་དབང་རྗེ་གི་ཡང་སྲིད་འབད་ནི་འདི་གིས་ཏེ་པཎ་ཆེན་ནགས་ཀྱི་རིན་ཆེན་འདི་རྒྱལ་དབང་རྗེ་གི་རྩ་བའི་བླམ་ལེ་ཤ་ཡོད་པའི་གི་ནང་ལས་ཏེ་ད་ང་བཅས་ར་རྒྱལ་དབང་རྗེ་ལུ་ཇི་ལྟ་ཡི་གི་ཕྱོགས་ལུ་འཁྲུལ་ཞིག་རིན་པོ་ཆེ་འཁྲུལ་ཞིག་ནམ་མཁའི་རྣལ་འབྱོར་བཀའ་དྲིན་ཆེ་ཟེར། རྒྱལ་དབང་རྗེ་ཁོ་ར་གིས་དེ་སྦེ་གསུངས་ཏེ་ཡོད་པས། ཇི་སྙེད་པའི་གི་ཕྱོགས་ལུ་པཎ་ཆེན་ནགས་ཀྱི་རིན་ཆེན་བཀའ་དྲིན་ཆེ་ཟེར། པཎ་ཆེན་ནགས་ཀྱི་རིན་ཆེན་གྱི་ཕྱག་ཞུ་སྟེ་གི་སྦེ་ཏེ་ང་བཅས་ར་ཇི་སྙེད་པའི་གི་ཤེས་བྱའི་ཆོས་ཀྱི་སྒྲོ་འདོགས་བཅད་བཅདཔ་འབད་ནི་འདི་གིས། ད་ཨ་ནི་ཁོ་རའི་གི་རྩ་བའི་བླམ་པཎ་ཆེན་ནགས་ཀྱི་རིན་ཆེན་གྱི་གདན་ས་འཛམ་གླིང་རི་རྩ་གི་ཏེ་རྡོ་རྒྱ་གར་ལམ་འདི་ཚུ་མཇལ་བའི་ངང་ལས་ཏེ་ཧེ་མ་གི་བག་ཆགས་སད་དེ་གི་སྦེ་བླ་མ་དྲན་པའི་གི་མོས་གུས་ཀྱི་སྒོ་ལས་ཏེ་བླ་མ་ལུ་ཏེ་གསོལཝ་བཏབ། ཏེ་དད་པ་དཔག་ཏུ་མེད་པའི་འཁྲུངས་པའི་གི་ལོ་རྒྱུས། ཏེ་ནཱ་ལས་ཡར་སྦེ་ཏེ་རིམ་པ་བཞིན་དུ་སྦེ་ཏེ་ང་བཅས་ཡར་དཀར་སྦྱིས་གཡུས་ས་ཁ་ཟེར་སླབ་མས། དང་ཕུ་འབད་བ་ཅིན་ད་ཨ་ནཱ་ལུ་ཏེ་མཐུ་སྒྲུབ་ནི་གི་ཏེ་ད་ལུང་བསྟན་ཐོབ་ལས་བརྟེན་ཏེ་གི་ད་མཐུ་སྒྲུབ་ཀྱི་ལུང་བསྟན་འདི་ལ་ལུ་ཅིག་གིས་འབད་བ་ཅིན་ཏེ་མར་འཕྲིན་ལས་སྒང་ལས་སྦེ་ཐོབ་ཐོབཔ་ཨིན་ཟེར། ཏེ་དེ་སྦེ་ཅིག་བཤད་ནི་ཅིག་འདུག་ལགས། མར་འཕྲིན་ལས་སྒང་ལུ་བྱོནམ་ད་ལུ་དེ་ལས་ཏེ་ག་ཅི་ལོ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱིས་དཔལ་ལྡན་ལྕམ་དྲལ་ཐམས་ཅད་ཀྱི། སྒྲུབ་པ་རབ་ཏུ་ཉམས་དགའ་ཡི། མགོན་པོ་ཀུན་གྱི་གནས་འདི་ནི། ཕྲིན་ལས་གང་སྒྲུབ་རིམ་བཞིན་བྱ། ཟེར་གསུངས་ཏེ་གི་སྦེ་ཏེ་འཕྲིན་ལས་སྒང་ལས་སྦེ་ཏེ་ཡར་དཀར་སྦྱིས་མཐུ་ལུང་སྒང་ལུ་མཐུ་སྒྲུབ་ནི་གི་ལུང་བསྟན་ཐོབ་ཐོབ་པས་ཟེར་མི་ཅིག། ད་དེ་ལས་སྤྱིར་བཏང་གི་མ་ལག་གི་རིམ་པ་དང་འཁྲིལ་བ་ཅིན་ཏེ་ཁོ་ར་ཏེ་ད་འཛམ་གླིང་རི་རྩ་ལས་ཡར་སྦེ་ཏེ་རིམ་པ་བཞིན་དུ་སྦེ་ཡར་བྱོནམ་ད་ལུ་དེ་ལས་ཡར་དཀར་སྦྱིས་མཐུ་ལུང་སྒང་ཏེ་ཧེ་མ་གཡུས་ས་ཁ་ཟེར་སླབ་ཨིན་པས། ད་ཨ་ནཱ་ལུ་ཏེ་མཐུ་སྒྲུབ་ནི་གི་ལུང་བསྟན་ཐོབ། ཟླཝ་གསུམ་དེ་ཅིག་ཏེ་ཐུགས་དམ་ལུ་བཞུགས་ཏེ་གི་སྦེ་ཏེ་མཐུ་སྒྲུབ་ནུག་ཟེར་ཏེ་དེ་སྦེ་ཨིན་མས་ལགས། ད་ཨ་ནི་སྦེ་མཐུ་སྒྲུབ་ད་ལུ་ཏེ་ཐུགས་དམ་ཟླཝ་གསུམ་གྱི་ཐུགས་དམ་འདི་གྲོལ་ཞིནམ་ལས་སྦེ་དེ་ལས་ད་མཐུ་ཡི་གི་ལས་སྦྱོར་འདི་ཚུ་ག་དེ་སྦེ་ཏེ་བརྟག་པ་ཐོན་ག་མ་ཐོན་ག་བལྟ་ནི་གི་ཏེ་དོན་དག་ལུ་གཟིགས་ནི་གི་དོན་དག་ལུ་དེ་ལས་ཨ་ནི་དཀར་སྦྱིས་མཐུ་ལུང་སྒང་འདི་ལོག་ཤུལ་ཤུལ་ལས་ད་ལྟོ་མ་ཧེ་མ་གཡུས་ས་ཁ་ད་ཨ་ནཱ་གི་ལྷ་ཁང་གི་ཏེ་འོག་ལུ་ཏེ་མར་དཀར་སྦྱིས་ཡུར་བ་ཟེར་མི་ཅིག་ཡོད་པས་ཟེར་མས་ལགས། ཨ་ནཱ་ལུ་ཏེ་ད་གཡང་གཞི་སྦོམ་ཅིག་ཡོད་མས། ཨ་ནི་གཡང་གཞི་གི་སྦུག་ལུ་རྡོ་ཕུག་ཅིག་ཡོད་དོ་མས། ཨ་ནི་རྡོ་ཕུག་འདི་གུ་ལུ་དམིགས་གཏད་མཛད་དེ་གི་སྦེ་ད་མཐུ་འདི་གི་བརྟག་པ་ག་དེ་སྦེ་ཐོན་ག་ཟེར་ཡར་ལས་མར་ཏེ་ད་ཐུན་གཏོར་ཅིག་ཕམ་ཅིག་ར་ད་ཨ་ནི་ཐུན་གཏོར་གུ་ལས་མེ་འབར་མེའི་འུར་སྒྲ་དང་བཅས་པའི་མར་ཞིང་གི་སྦུག་གི་རྡོ་ཕུག་འདི་གཉིས་ཁ་རྐྱབ་བཏང་ད་པས་ཟེར་མས། ཨ་ནི་ད་ལྟོ་ཡར་དཀར་སྦྱིས་མཐུ་ལུང་སྒང་ལུ་འགྱོ་བ་ཅིན་ཏེ་ད་ཨ་ནི་མཐུ་སྒྲུབ་ས་གི་འོག་ལུ་ར་ཏེ་དཀར་སྦྱིས་ཡུར་བ་ཟེར་མི་གི་གཡང་གཞི་གི་སྦུག་ལུ་ད་ལྟོ་ཡང་ཏེ་ཨ་ནི་སྐྱབས་མགོན་རིན་པོ་ཆེ་གིས་མཐུ་ཡི་གི་བརྟག་པ་མཛད་ནི་གི་ཏེ་ཐུན་གཏོར་འཕངས་ཏེ་གི་སྦེ་ཏེ་རྡོ་སྦུག་ཁ་རྐྱབ་བཏང་བཏངམ་འདི་ད་ལྟོ་ཡང་མཇལ་ནི་ཡོད་ཟེར་མས་པ། ཡ་མཚན་ཆེ་ཏོག་ཏོ་སྦེ། ད་ཨ་ནི་ལས་སྦེ་ཏེ་ད་ཨ་ནི་གི་དཀར་སྦྱིས་གཡུས་ས་ཁ་གི་ཏེ་ལྷ་ཁང་གི་སྦོ་ལོགས་ཁ་ལུ་ད་ལྟོ་ཡང་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ད་ཨ་ནི་ཐུན་གཏོར་འདི་ཚུ་འཕང་མི་གི་སྐབས་ལུ་ཏེ་ད་གསེར་སྐྱེམས་ཀྱི་ཕུད་ཆོག་དང་ཨ་ནི་འདི་ཚུ་བཞག་བཞག་པའི་གི་རྡོ་རང་བྱོན་ཚུ་ཡང་ཏེ་ད་ལྟོ་ཏེ་མཇལ་ནི་ཡོད་ཟེར་མས་ལགས། ད་ཨ་ནི་ལས་ཚུར་སྦེ་ཏེ་ད་ཧེ་མ་འབད་བ་ཅིན་དཀར་སྦྱིས་གཡུས་ས་ཁ་ཟེར་སླབ་མི་འདི་ཏེ་ ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཐུགས་སྒྲུབ་འདི་གི་མཐུ་ཡི་རྟགས་ད་དང་པ་ཐོན་ས་གི་གནས་ཁྱད་པར་ཅན་ཅིག་ཏེ་ཨིནམ་ལས་བརྟེན་ཏེ་གིས་ཏེ་བཀའ་བརྒྱུད་ཐུགས་ལུང་སྒང་ཟེར་ཏེ་མིང་ཡོངས་གྲགས་ཨ་ནི་སྦེ་འགྱོ་འགྱོཝ་ཨིན་པས། ད་ཨ་ནཱ་ལས་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་ཐིམ་ཕུག་ལུ་བྱོནམ་ད་ལུ་ཏེ་ཡ་ད་ཅི་ང་རྫ་ཐོག་ལ་ཟེར་སྡོདཔ་མས། བཀའ་བརྒྱུད་སེམས་ཅུ་ལ་ཨིན་མས་ལགས། ཏེ་སེམས་ཅུ་ལ་ལས་མར་སྦེ་ཏེ་བྱོན་ཏེ་གིས་སྦེ་ཏེ་ཕར་ལས་ཚུར་སྦེ་ཏེ་ད་སེམས་ཅུ་ལ་ད་བྱོན། ཏེ་སེམས་ཅུ་ལ་བརྒལ་བྱོན་ནི་འབདཝ་ད་ལུ་ད་ཨ་ནཱ་ལུ་ཏེ་སྟོང་གཞུང་ནང་ཟེར་མི་ནང་ཕེབསཔ་ད་ལུ་ཏེ་ཧེ་མ་པཎ་ཆེན་ནགས་ཀྱི་རིན་ཆེན་གྱིས་ཨ་ནི་སྟོང་གཞུང་ནང་གི་བྱག་འདི་གུ་ལུ་ཏེ་ང་བཅས་ར་བསྐལ་བཟང་རྫོགས་པའི་གི་སངས་རྒྱས་ཏེ་སངས་རྒྱས་སྟོང་གི་སྐུ་ཏེ་སྟོང་ཕྲག་གཅིག་མ་ཚངམ་སྦེ་999གཟིགས་གཟིགསཔ་ཨིན་ཟེར་མས། ཏེ་བསྐལ་བཟང་རྫོགས་པའི་སངས་རྒྱས་སྟོང་ཕྲག་གཉིས་སྦེ་བརྩི་དགོ་པས་སྨོ། ཏེ་གསུམ་མ་ཚངམ་མས། ད་ཨ་ནི་རུང་གྲུབ་ཐོབ་རིན་པོ་ཆེ་གི་དག་སྣང་ལུ་ཏེ་སྟོང་གཞུང་ནང་གི་བྱག་འདི་གུ་ལུ་ད་ཨ་ནི་སངས་རྒྱས་999ཏེ་ད་ག་ཅི་ལོ་བཞུགས་སྦེ་གཟིགསཔ་ད་ལུ་ཏེ་གསུམ་མ་ཚངམ་མས་ཟེར། གསུམ་འདི་ཕྲང་ཕྲང་ར་དུས་ཤིག་ལུ་རྫུ་འཕྲུལ་གྱིས་སྦེ་ཏེ་ཁོ་རའི་གི་ཕྱག་གིས་སྦེ་ཏེ་བྲིས་ཏེ་གིས་སྦེ་སངས་རྒྱས་སྟོང་རྩ་གཉིས་ཚངམ་སྦེ་ཏེ་བཟོ་བཟོ་གི་ཕྱག་མཛུབ་ཀྱིས་བྲིས་ཏེ་ཡོད་ཟེར་མས་ལགས། ང་བཅས་འདི་མཇལ་བར་མ་ལྷོད་པར་སྐུ་གསུམ་བྲིས་ཏེ་ཡོད་མི་འདི་ལུ་ཏེ་ད་དེ་ནང་ལུ་ཁོ་རའི་གི་རྩ་བའི་སྐུ་ཚེ་སྔོན་མ་གི་རྩ་བའི་བླ་མ་འབད་དེ་སྨོ་ཤིག་ལགས། པཎ་ཆེན་ནགས་ཀྱི་རིན་ཆེན་འདི། ད་ཨ་ནི་སྐུ་ཚེ་བླ་མ་གི་རྩ་བའི་བླ་མ་གི་གྲུབ་རྟགས་སྟོན་སྟོནམ། ད་ཨ་ནི་འདི་ཚུ་མཇལ། དེ་ནང་ལུ་ཏེ་ཐུགས་སྨོན་འདི་ཚུ་མང་དུ་བཏུབ་པ་གནང་གནང་སྦེ་སྦེ་དེ་ལས་སྦེ་ཏེ་ཐེད་ཀྱི་དགའ་བ་ཕུག་ལུ་བྱོནམ་ད་ལུ་ད་ཨ་ནཱ་ལུ་ཏེ་ཞབས་རྗེས་ཅིག་ཡང་བཞག་སྟེ་གིས་སྦེ་ཡོད་ཡོད་ཟེར་མས་པ་ལགས། ད་ཨ་ནཱ་ལས་སྦེ་ཏེ་ལོག་སྟེ་ཏེ་ང་བཅས་ར་ཏེ་ད་སེམས་ཅུ་ལ་བརྒལ་ཏེ་ཡར་ལས་མར་སྦེ་ཏེ་རིམ་པ་བཞིན་དུ་སྦེ་ད་རུང་ཏེ་ལོག་སྟེ་ར་ནཱ་ཏེ་སྤང་རི་ཟམ་པ་ལུ་བྱོན་བྱོནམ་ཨིན་པས་ལགས། ཏེ་སྤང་རི་ཟམ་པ་ལུ་བྱོན་སྦེ་སྦེ་ད་ཨ་ནཱ་ལས་སྦེ་ཏེ་ད་ནཱ་སྤང་རི་ཟམ་པ་བཞུགས་བཞུགས་པ་ར་ཏེ་ད་ང་བཅས་ར་ཏེ་ག་ཅི་ལོ་མི་ཕམ་ཚེ་དབང་བསྟན་འཛིན་ལགས། རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡབ། ད་ཨ་ནི་རྒྱལ་སྲས་བསྟན་འཛིན་རབ་རྒྱས་ཀྱི་ཡབ་མི་ཕམ་ཚེ་དབང་བསྟན་འཛིན་འདི་དེ་ལས་ང་བཅས་ར་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཡང་སྲིད་ཨིན་མས་སྨོ། ཏེ་ཧེ་མ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འདི་ཏེ་ཆོས་རྗེ་གཙང་པ་རྒྱ་རས་ཀྱི་ཡང་སྲིད་ཡར་ལས་མར་གདུང་སྦེ་བརྩི་བ་ཅིན་ཡང་སྲིད་གཉིས་པ་འདི་ཨིན་མས་སྨོ་ཤིག་ལགས། ཏེ་ད་ཡང་སྲིད་དང་པ་འདི་རྒྱལ་དབང་རྗེ། གཉིས་པ་འདི་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་སྦེ་བརྩི་མི་འདི་གདུང་འདིར་སྤྲུལ་པ་གུ་རུ་ལུང་བསྟན་པའི་སྙིང་པོ་གསལ་བྱེད་གཉིས་པ་ཟེར། ད་ཨ་ནི་ཏེ་ཧེ་མ་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཏེ་མཚན་ཐར་པ་རྒྱལ་མཚན་ཟེར་མར་ཁམས་ཀྱི་ཕྱོགས་ལས་ཡར་སྦེ་ཏེ་གཙང་པ་རྒྱ་རས་ཀྱི་མཚན་གོ་སྟེ་གིས་ཡར་མཇལ་བར་འགྱོཝ་ད་ལུ་ཏེ་གཙང་པ་རྒྱ་ཁོ་ཡར་མ་ལྷོདཔ་ལས་ཏེ་གཙང་པ་རྒྱ་རས་གཤགས། གཙང་པ་རྒྱ་རས་གཤགས་རནམ་ད་ལུ་ཞལ་ཆེམས་དབོན་རས་དར་མ་སེང་གེ་ལུ་ཏེ་མ་འོངས་པ་ནང་ལུ་ཁམས་ཕྲུག་ཅིག་ཏེ་ཁྱོད་ཀྱི་ཏེ་གདོང་ཁ་ལུ་ཐོན་འོང་ཟེར། ཁམས་ཕྲུག་ལས་ཅན་ཅིག། ད་ཨ་ནི་ལུ་ཁྱོད་ཀྱིས་དབང་དང་གདམས་ངག་འདི་ཚུ་བྱིན་ཞིནམ་ལས་ཏེ་ཉི་མ་ལྷོ་ཡི་ཕྱོགས་སུ་བཏང་ཟེར། ད་ཨ་ནི་ལས་མ་འོངས་པ་ན་དབུས་གཙང་ལྗོངས་རྣམས་སུ། དེ་ལས་སངས་རྒྱས་བསྟན་པ་མི་འབྱུང་ལྷོ་རོང་དེར། བསྟན་པ་རིང་དུ་གནས་པར་འགྱུར་བས་ན། ཁམས་ཕྲུག་ལས་ཅན་ཁྱོད་དུ་འོང་སྟེ་མཆི་ཟེར་སྨོ། ཏེ་མ་འོངས་པ་ནང་ལུ་ཡར་བོད་དབུས་གཙང་གི་ཏེ་ད་ཞིང་འདི་ནང་ལུ་སངས་རྒྱས་ཀྱི་བསྟན་པ་ཡང་དག་པ་ཅིག་མི་འབྱུང་། སངས་རྒྱས་ཀྱི་བསྟན་པ་རྣལ་མ་འདི་ཏེ་ལྷོ་རོང་གི་ཕྱོགས་སུ་ལུ་འབྱུང་ནི་ཨིན་ཟེར། ང་བཅས་ཀྱི་ནང་ལུ་བསྟན་པ་འདི་ཡུན་རིང་དུ་གནས་མི་ཚུགས་ཟེར། དེ་སྒང་ལས་ཏེ་ད་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱིས་ཏེ་མ་འོངས་སྔོན་གཟིགས་ཀྱིས་སྦེ་གསུངས་གསུངསམ་ཨིན་པས། ཏེ་ཁམས་ཕྲུག་ལས་ཅན་ཅིག་ཏེ་ཁྱོད་ཀྱི་རྩ་བ་ལུ་ཐོན་འོང་། ད་ཨ་ནི་ལུ་དབང་དང་གདམས་ངག་བྱིན་ཞིནམ་ལས་ཏེ་ཁྱོད་ཀྱིས་ཉི་མ་ལྷོ་རོང་གི་ཕྱོགས་སུ་ལུ་བཏང་ཟེར། ད་ཨ་ནི་སྦེ་བཏང་དཔ་འདྲཝ་ཅིག་འབད་བ་ཅིན་ཏེ་སྤྱིར་གྱིས་ཏེ་ང་བཅས་ར་འབྲུག་པའི་གི་བསྟན་པ་ལུ་ཏེ་ཁོ་གིས་ཕན་ཐོགས་པའི་གི་ཁར་ལུ་ལྷག་པར་དུ་ཏེ་ལྷོ་རོང་སྐྱིད་པའི་གི་ཉི་མ་ཤར་འོང་ཟེར། དེ་ལས་མ་འོངས་དུས་ན་ང་ཡང་དེ་འོག་ནས། ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འགྱུར་ཟེར། ད་མ་འོངས་པ་ནང་ལུ་དེ་ལས་ང་ཡང་ཏེ་མར་ཉི་མ་ལྷོ་ཡི་ཕྱོགས་སུ་ལུ་ཏེ་ལུགས་གཉིས་ཀྱི་བསྟན་པ་ཏེ་བཙུགས་པར་འོང་ནི་ཨིན་ཟེར། ཨ་ནི་འོག་ལུ་ལུང་བསྟན་ད་ནུག་པ་ལགས། ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་བྱོན་ནི་གི་ལུགས་གཉིས་བསྟན་པའི་ལམ་སྲོལ་འབྱེད་དུ་འགྱུར་ཟེར། ད་ཆོས་སྲིད་ལུགས་གཉིས་ཀྱི་བསྟན་པ་བསྟན་པའི་གི་ལམ་སྲོལ་འདི་གསརཔ་བཙུགས་པར་ང་ར་འོང་ནི་ཨིན་ཟེར། ཨ་ནི་གི་ཚེ་ནང་ལུ་ཚེ་ད་རེས་ཁོ་དང་ང་ཕྱད་མ་ཚུགས་ས་ཅི་རུང་ཨ་ནི་གི་ཚེ་ནང་ལུ་དེ་དུས་འཕྲད་པའི་སྨོན་ལམ་གྱིས་ཤིག་སྨོས་ཟེར། ཁྱོད་ཀྱིས་ཏེ་ཁོ་ལུ་ཨ་ནི་སྦེ་སླབ་ཤིག་ཟེར། ང་བཅས་གཉིས་ཨ་ནི་ཁར་ཕྱད་གེ་ཟེར། ད་ཨ་ནི་གི་སྨོན་ལམ་དུས་ལུ་བབས་ཏེ་གིས་སྦེ་ཏེ་རུང་གདུང་སྲས་ཚེ་དབང་བསྟན་འཛིན་གྱིས་ད་ཨ་ནི་གི་ཏེ་སྨོན་ལམ་ད་དུས་ལུ་བབས་ཏེ་ཁོ་ར་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཏེ་ཡང་སྲིད་ཨིན་མས་སྨོ་ཤིག། ཨ་ནི་ལས་བརྟེན་ཏེ་གིས་སྦེ་དེ་ལས་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ཏེ་བཀའ་བརྒྱུད་ཐུགས་ལུང་སྒང་ལས་སྦེ་ཐུགས་སྒྲུབ་ཐུགས་རྟགས་འདི་ཚུ་ཐོན་སྦེ་སྦེ་ཏེ་སླར་ཡང་སྤང་རི་ཟམ་པ་ལུ་ཏེ་བཞུགསཔ་ད་ལུ་ཏེ་ད་ཡར་རྟ་མགོ་གི་ཏེ་ང་ཆོས་རྗེ་མས་ལགས། ཏེ་རྟ་མགོ་གི་ཆོས་རྗེ་མི་ཕམ་ཚེ་དབང་བསྟན་འཛིན་ཏེ་ད་ཕ་ཇོ་རྟ་མགྲིན་ག་ཅི་ན་ཅིག་ཁོ་རའི་གི་མཚན་ཧེ་མ་གི་འདི་ཨ་ནི་མས་པ་ལགས། ཨ་ནི་སླབ་མས། ད་ཨ་ནི་འབདཝ་ད་ལུ་ཕ་ཇོ་རྟ་མགྲིན་ཚེ་རིང་། དེ་ལས་ད་དེ་ལས་ཏེ་དེ་ལས་ཁོ་གིས་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་བཅར། དེ་ལས་སྦེ་ཏེ་ཞབས་སར་བཅར་ཏེ་གིས་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ཡར་རྟ་མགོ་རྡོར་གདན་ནང་ལུ་གདན་འདྲེན་ཞུ། ཏེ་རྟ་མགོ་མེན་རྟ་མགོ་རྡོར་གདན་ཟེར་དོ་མེན་རྟ་མགོ་ལུ་གདན་འདྲེན་ཞུ་ཞིནམ་ལས་དེ་ལས་ཨ་ནཱ་ལས་ཏེ་སྲས་མི་ཕམ་ཚེ་དབང་བསྟན་འཛིན་འདི་ཏེ་སྤྱིར་བཏང་གི་ང་བཅས་ར་ཏེ་ཆོས་རྗེ་འབྲུག་པ་ཀུན་ལེགས་ཀྱི་གདུང་མས་སྨོ་ལགས། དཔལ་ལྡན་ཁོང་ར་དཔལ་ལྡན་འབྲུག་པའི་གི་གདུང་བརྒྱུད་ཅིག་ཨིན་མས། ད་གདུང་བརྒྱུད་ལས་འབད་བ་ཅིན་ཏེ་ད་ཆོས་རྗེ་འབྲུག་པ་ཀུན་ལེགས་ཀྱི་གདུང་འབད་ནི་འདི་གིས་ཏེ་དཔལ་ལྡན་འབྲུག་པའི་གི་གདུང་བརྒྱུད་ནང་འཁོད་ཀྱི་དག་སྣང་ཏེ་ལྷག་པར་དུ་ ད་ཧེ་མ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་སྐབས་ལས་ར་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཞལ་མཇལ་ནི་གི་དད་པ་གནམ་མེད་ས་མེད་ཀྱི་དཔག་ཏུ་མེད་པ་སྐྱེ་མི་འདི་ཏེ་གཙང་པ་རྒྱ་རས་ཁོ་ར་ཞལ་དངོས་སུ་མཇལ་མ་ཚུགས་ཏེ་འབད་ས་ཅིག་རུང་ཏེ་ཁོ་རའི་གི་ཡང་སྲིད་དང་གཅིག་ཁར་མཇལ་ནི་གི་ཐུགས་སྨོན་གནང་བཞག་བཞགཔ་ད་ལུ་ཏེ་ད་རེས་ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཡང་སྲིད་མི་ཕམ་ཚེ་དབང་བསྟན་འཛིན་འདི་ཏེ་གཙང་པ་རྒྱ་རས་སྐུ་དངོས་ཏེ་ཁོ་ར་ཏེ་དབྱེ་བ་མེད་པར་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་དང་མཇལ་ཏེ་གི་འབདཝ་ད་ལུ་ཏེ་གནམ་མེད་ས་མེད་ཀྱི་དམ་ཅིག་གི་ཏེ་ང་བཅས་ར་གདུང་གི་ཤ་ཞེན་ཅིག་འོངམ་སྨོ་ལགས། ཏེ་གཉིས་པ་ཅིག་གི་ཆོས་ལུགས་ཀྱི་ཏེ་ད་ནང་ཁུལ་གྱི་ཤ་ཞེན། ཏེ་གསུམ་ཅིག་གི་ཏེ་དོན་དག་ངོ་མ་འདི་ཨ་ནི་སྔོན་མ་གི་སྨོན་ལམ་ཨིན་མས་པ། ཏེ་ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཀྱི་ཐུགས་སྨོན་གནང་མ་འོངས་པ་ན་འཕྱད་ནི་གི་དེ་ལས་ཏེ་ང་བཅས་ར་ཏེ་ད་ཐུགས་སྨོན་གནང་བཞགཔ་ལས་བརྟེན་ཏེ་ཨ་ནི་ཏེ་ང་བཅས་ར་སྨོན་ལམ་འདི་ཚུ་ཏེ་དུས་ལུ་བབས་ཏེ་གི་སྦེ་ཏེ་འོང་མི་ག་ལས་ཏེ་བྱང་ཆུབ་སེམས་དཔའ་འདི་ཚུ་གིས་གདུལ་བྱ་འདུལ་བའི་སྨོན་ལམ་བཏབ་བཞག་མི་འདི་ཚུ་དུས་ལུ་བབས་ཏེ་འོང་མི་ག་ལས་དེ་ལས་ཡར་རྟ་མགོ་ལུ་གདན་འདྲེན་ཞུ་ཞིནམ་ལས་དེ་ལས་ཏེ་མི་ཕམ་ཚེ་དབང་བསྟན་འཛིན་གྱིས་ཏེ་རྟ་མགོ་གི་གདན་ས་བླ་མའི་གི་གཟིམ་ཅུང་ཐ་ན་གཞན་འདི་ལུ་ཁོ་རའི་གི་གཟིམ་ཆས་ཐབ་ཚང་ནང་གི་ཅ་ལ་ཡོ་བྱད་ལས་འགོ་བཙུགས་ཏེ་གི་སྦེ་ཏེ་ཆ་མཉམ་སྤོང་ཐག་འབད་དེ་གི་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་ཕུལ་ཡི་ཟེར་མས་ལགས། དཔལ་འབྲུག་པ་རིན་པོ་ཆེ་ལུ་ཕུལ། དེ་གིས་མ་ཚད་ཁོ་རའི་གི་ལུས་ངག་ཡིད་གསུམ་མས་ཏེ་བླ་མའི་གི་ཏེ་ད་ཞབས་ཏོག་སྦེ་ཕུལ་ཏེ་གི་སྦེ་ད་ཨ་ནི་གི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་གསོལ་དཔོན་ཟེར་རུང་གཟིམ་དཔོན་ཟེར་རུང་མཆོད་དཔོན་ཟེར་རུང་ཆ་མཉམ་གྱི་གོ་ཁོ་ར་གིས་ཆོད་པའི་ཏེ་མི་ཕམ་ཚེ་དབང་བསྟན་འཛིན་གྱིས་ད་ཨ་ནི་སྦེ་ཕྱག་ཞུ་ནུག་ལགས། ད་ཨ་ནི་གི་ཏེ་ཕྱག་ཞུ་མི་ལུ་བརྟེན་ཏེ་གི་སྦེ་ཏེ་ལོག་ཤུལ་ཤུལ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཝའི་ཏེ་མི་ཕམ་ཚེ་དབང་བསྟན་འཛིན་འདི་ང་ལུ་གནམ་མེད་ས་མེད་ཀྱི་ཕན་བཏགས་བཏགས་པའི་གི་མི་ཅིག་ཨིན་ཟེར། ཁོ་ང་ལུ་གནམ་མེད་ས་མེད་ཀྱི་བཀའ་དྲིན་ཆེན་པོ་ཨིན་ཟེར་ཏེ་ལོག་ཅི་ར་གསུངས་མི་ཟེར་མས་པ་ལགས། ད་ཨ་ནི་གི་བཀའ་དྲིན་ཆེ་བའི་གི་དྲན་རྟེན་བཟུམ་ཅིག་སྦེ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཐུགས་མཉེས་ཏེ་གི་སྦེ་ད་ཁོ་གི་སྒོ་གསུམ་བླ་མའི་གི་ཕྱོགས་སུ་སྦྱར། དད་པ་དང་མོས་གུས་ལུ་འགྱུར་བ་མེད། ཁ་ཙམ་ཚིག་ཙམ་མ་ཡིན་པ་གི་ད་ཨ་ནི་བཟུམ་མའི་གི་ཞབས་ཏོག་ཞུ་བའི་སྒང་ལས་ད་རང་དབང་མེད་པར་ཐུགས་མཉེས་ཏེ་གི་སྦེ་ཏེ་ཙན་དན་དཀར་པོའི་གུ་ལུ་ཤིང་གུ་ལུ་བརྐོ་ཞབས་དྲུང་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་གིས་བརྐོ་བརྐོ་གི་ཏེ་ཁརྶ་པཱ་ཎི་གི་སྐུ་ཅིག་བརྐོ་སྟེ་གི་སྦེ་ཏེ་མི་ཕམ་ཚེ་དབང་བསྟན་འཛིན་ལུ་ཏེ་གནང་གནངམ་ཨིན་ཟེར་མས། ནང་རྟེན་སྦེ། ད་ཨ་ནི་གནང་མི་འདི་ཏེ་མར་ཞ་ཤུལ་དགོན་པ་ལུ་བཞགཔ་ད་ལུ་ལོག་ཤུལ་ཤུལ་ཞ་ཤུལ་དགོན་པ་འདི་མེ་འཚིག་ནུག་པ་ཏེ། ཨ་ནི་མེ་འཚིགཔ་ད་ལུ་དེ་ལས་ཏེ་མེ་འཚིགཔ་ད་ལུ་ད་ཨ་ནི་གཞན་ཆ་མཉམ་མེ་འཚིག་སོང་རུང་ཨ་ནི་དཔལ་འབྲུག་པ་རིན་པོ་ཆེ་གིས་གནང་མི་ཙན་དན་དཀར་པོ་གི་གུ་གི་ཁརྶ་པཱ་ཎི་གི་སྐུ་འདི་ཏེ་ད་ན་བཟའ་དང་བཅས་པ་སྦེ་མེ་མ་འཚིག་པར་སྦེ་ཏེ་ད་གནམ་མེད་ས་མེད་ཀྱི་ཡ་མཚན་ཆེ་ཏོག་ཏོ་སྦེ་ཏེ་ལུས་སྡོད་པའི་གི་ལོ་རྒྱུས་ཨིན་མས་ལགས། ཏེ་ཞ་ཤུལ་དགོན་པ་འདི་ཏེ་ལོག་ཤུལ་ཤུལ་ལས་ཏེ་ང་བཅས་ར་མི་དབང་ཞིང་གཤེགས་འབྲུག་རྒྱལ་གསུམ་པ་གི་སྐབས་ལས་ཏེ་ཡུམ་ཨང་རྒས་ཡུམ་ཕུན་ཚོགས་ཆོས་སྒྲོན་གྱིས་སྦེ་ཏེ་ད་ཁོང་རའི་གི་ནོར་བུ་འདི་ཚུ་ལུ་གནང་སྦེ་སྦེ་ཏེ་ད་རེས་ནངས་པ་འདི་ད་ཡར་རྟ་མགོ་གི་ཁོངས་སུ་ལུ་མེད་ལགས། ད་རུང་ཧེ་མ་ལས་གསོལ་ར་གནང་ཚར་ནུག་པ། ཏེ་ཧེ་མ་དགེ་སློང་ཡེ་ཤེས་སྒྲོལ་མ་གིས་ང་བལྟ་བ་ཅིན་ཡུམ་ཕུན་ཚོགས་ཆོས་སྒྲོན་ཨིན་ན་ཡུམ་ཕུན་ཚོགས་ཆོས་སྒྲོན་ལུ་ཕུལཝ་མས། དགེ་སློང་ཡེ་ཤེས་སྒྲོལ་མ་ཡར་གྱི་ཏེ་དགེ་སློང་ཡེ་ཤེས་སྒྲོལ་མ་གིས་ལཱ་ཧ་ལམ་ཅིག་འབད་ནུག་པ། ཏེ་ཡར་རྟ་མགོ་གི་བླ་ཚབ་སྦེ་བཞུགས་ཏེ་གི་སྦེ་ཨིན་མས། ཡར་གྱི་གཞི་ཏེ་ཆ་མཉམ་ཕར་ལས་ཚུར་ཕུལ། ཏེ་ཧ་ལམ་ཅིག་ལཱ་འབད་ས་ནུག། ད་དེ་ཚུ་ལོ་རྒྱུས་སླབ་དགོ་པས་མིན་ནུག་ལགས། ཏེ་ག་དེ་སྦེ་ཨིན་རུང་ད་ཨ་ནི་ཞ་ཤུལ་དགོན་པ་འདི་ད་ད་རེས་ནངས་པ་ཏེ་རྟ་མགོ་གི་ཆོས་གཞིས་ཀྱི་ཁོངས་སུ་སྦེ་མེད་ཟེར་ཞུ་ནི། ད་དེ་ལས་ང་བཅས་ར་ཏེ་དཔལ་འབྲུག་པ་རིན་པོ་ཆེ་ཡར་རྟ་མགོ་ལུ་ཕེབས་ཏེ་གི་སྦེ་ཏེ་གཟིགསཔ་ད་ལུ་ད་ཨ་ནི་ནང་ལུ་ད་མགོན་མེད་ཀྱི་དེམ་སྒྲུབ་པ་ཅིན་དེ་ལས་ཏེ་དེ་མགོན་མེད་ཀྱི་རྒྱུད་ནང་ལས་ག་དེ་སྦེ་གསུངས་ཏེ་ཡོད་ཟེར་བ་མགོན་པོ་དངོས་གྲུབ་འབྱུང་བའི་རྒྱུད་ལས། ཁ་ལྷོར་བལྟས་པའི་བྲག་ཕུག་གམ། གཞན་ཡང་རི་བོའི་ཟོམ་མམ་རྩེ། གཤིན་རྗེ་དུར་ཁྲོད་མ་མོའི་གནས། རབ་ཏུ་འཇིགས་པའི་གནས་མཆོག་ཏུ། ཟེར་གསུངས་མི་གི་ད་ཨ་ནི་གི་ཏེ་ད་གནས་ཀྱི་བཀོད་པ་འདི་ཚུ་ཆ་མཉམ་ར་ཏེ་མགོན་པོ་དངོས་གྲུབ་འབྱུང་བའི་རྒྱུད་ནང་ལས་གསུངས་མི་གི་མཚན་ཉིད་ཆ་མཉམ་ཚངམ་སྦེ་དེ་ནང་ལུ་གཟིགས་ཏེ་གི་སྦེ་ད་ཨ་ནཱ་ལུ་ད་དཔལ་ཡེ་ཤེས་མགོན་པོ་ལྕམ་དྲལ་སྒྲུབ་སྟེ་གི་སྦེ་ཏེ་ད་སྐུ་དགྲ་སྡེ་སྲིད་གཙང་པ་འདི་ཚུ་ཚར་གཅིག་དམ་དུ་བཏགས་དགོ་པས་མནོ། ད་ཨ་ནཱ་ལས་སྦེ་ཏེ་ཐུགས་དམ་གནང་སྟེ་གནས་འདི་ཏེ་ད་ངོ་མ་འདི་ད་རུང་རྟ་མགྲིན་རང་བྱོན་གྱི་གནས་ཨིན་པས་སྨོ་ལགས། ཏེ་རྟ་མགྲིན་རང་བྱོན་གྱི་གནས་ད་ཨ་ནི་གནས་འདི་གི་ཐུགས་ཀ་ལུ་ཏེ་ད་ང་བཅས་ར་བྱག་ཕུག་ཁ་ཡར་མར་ལྷོ་ལུ་བལྟ་སྟེ་སྒོར་སྒོར་ཡོད་མི་འདི་ཏེ་ད་མགོན་པོ་དངོས་གྲུབ་འབྱུང་བའི་གི་རྒྱུད་ལས་གསུངས་མི་གི་མགོན་པོ་གི་སྒྲུབ་གནས་ཁྱད་དུ་འཕགས་པ་སྦེ་ཏེ་ལུང་བསྟན་མི་དང་འཁྲིལ་ཏེ་གི་སྦེ་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་གནས་ཀྱི་མཚན་ཉིད་འདི་ཚུ་བྱིན་རླབས་ཆ་མཉམ་ཚང་སྟེ་མཐུ་སྒྲུབ་པའི་གི་གནས་ཁྱད་པར་ཅན་རང་བྱུང་ལྷུན་གྱིས་གྲུབ་སྟེ་གི་སྦེ་ད་ཨ་ནི་སྦེ་འོངམ་ལས་བརྟེན་ཏེ་གི་སྦེ་ཏེ་དེ་ནང་ལུ་ཏེ་མཐུ་སྒྲུབ་པ་ཅིན་ཏེ་ད་རྟགས་དང་མཚན་མ་ཐོན་ནི་མས་མནོ་ཐུགས་བཞེད་གནང་སྟེ་གི་སྦེ་ད་ཨ་ནི་མཐུ་སྒྲུབ་ནི་གི་དོན་དག་ལུ་ཏེ་ད་མངོན་སྤྱོད་དྲག་པོ་གི་ཏེ་ད་ཨ་ནི་ལས་སྦྱོར་འདི་ཚུ་མཛད་ནི་གི་དོན་དག་ལུ་ཏེ་ང་བཅས་ར་བྲུབ་ཁུང་ཟེར་དགོ་པས་པ་སྨོ་ཤིག། ད་ཨ་ནི་བྲུབ་ཁུང་འདི་ཏེ་ད་གཞན་དང་མ་འདྲ་གི་བྱིན་རླབས་ཀྱི་ཚན་ཁ་འབྲུག་ཆེན་གོང་མ་འདི་ཚུ་གིས་བྱིན་གྱིས་བརླབས་བརླབས་ཏེ་ཡར་ར་ལུང་གི་མགོན་ཁང་དམར་པོའི་ནང་ལུ་ཡོདཔ་མས། ད་ཨ་ནི་བྲུབ་ཁུང་ཐོད་ནག་དང་བཅས་པ་ཟེར། ཐོད་ནག་དང་བྲུབ་ཁུང་། ད་ང་བཅས་ར་ཨ་ནི་དགྲ་བོ་འདི་ཚུ་བསྒྲལ་ནི་གི་ཏེ་བྲུབ་ཁུང་ཟེར་སླབ་འོང་སྨོ། ཤིང་གི་ཨ་ནི་སྦེ་བཟོ་བཟོཝ་ལ་ལུ་ལྕགས་ཀྱི་བཟོ་བཟོཝ་ཡོད། བྲུབ་ཁུང་དང་ཏེ་དེ་གུ་ལུ་མགོན་པོའི་གི་གསང་བའི་གི་རྟེན་ཐོད་ནག་འདི་ཚུ་ཡང་ ར་ལུང་གི་དགོན་ཁག་ནང་ཡོད་དོ་མས། ད་ཨ་ནི་འདི་ཚུ་ཏེ་ནཱ་ལས་ཡར་ཁོ་རའི་གི་ཕྱག་ཞུ་མི་གི་གྲྭ་པ་འདི་ཚུ་བཏང་། གསང་ཐབས་ཀྱིས་སྦེ་ཏེ་ཡར་བོད་ལུ་དེ་ལས་མར་བཏང་། ད་ཨ་ནི་དེའི་ནངས་པ་ཏེ་ཡར་ལས་མར་ཨ་ནི་ར་ལུང་བླ་མ་གིས་ཏེ་ད་བྲུབ་ཁུང་དང་ཐོད་ནག་འདི་ནངས་པ་ནཱ་ལྷོད་ནི་ཟེར་ཡི་ཟེར་དེ་ཚུ་ཕྱི་རུ་ཏེ་ད་གདུང་སྲས་མི་ཕམ་ཚེ་དབང་བསྟན་འཛིན་གྱི་མནལ་ལམ་ནང་ལུ་ཏེ་མི་གནགཔོ་ཅིག་རྟ་གནགཔོ་ཅིག་གུ་ཞོན་སྦེ་འོང་ཞིན་ན་ནངས་པ་ང་ཏེ་ཆོས་འབད་སར་གནསཔོ་བརྙ་དགོ་པས་ཟེར་ཏེ་གསུངས་སྦེ་སྦེ་ཏེ་ག་ཏེ་མེད་པར་ཡར་སོ་ཡི་ཟེར་མས། ཏེ་གཉིད་སདཔ་ད་ཝའི་ད་ཧེ་མ་དང་མ་འདྲ་བའི་གི་གཉིད་ལམ་ཅིག་མས་མས་མནོ་སྟེ་གིས་སྦེ་ཨ་ཙི་ཙི་སྐྱིད་སིང་སི་སྦེ་ཏེ་སྡོད་སྡོདཔ་ཅིག་སདཔ་ད་ལུ་ཏེ་ད་ཏེ་ཨ་རྟག་དང་མ་འདྲ་བའི་གི་ཏེ་ད་འཇིགས་སྐྲག་ཅིག་བྱུང་ཡི་ཟེར་མས་པ། ད་ཝའི་ག་ཅི་གི་རྟགས་ཨིན་ན་མནོ་སྦེ་སྡོད་དོ་བ། ཏེ་དེ་ནངས་པ་འབདཝ་ད་ནངས་པ་ཕྱི་རུ་གནམ་སྲོཝ་ད་ཏེ་ད་ཡར་ལས་མར་བོད་ལས་ཐོད་ནག་དང་དེ་ལས་ཨ་ནི་བྲུབ་ཁུང་ལས་མི་འདི་འོང་སྟེ་གིས་སྦེ་ཏེ་ཡར་སྐྱབས་མགོན་རིན་པོ་ཆེ་གི་སྐུ་མདུན་ལུ་ཕུལཝ་ད་ལུ་ཏེ་ཡར་ལས་ད་རིས་ཕྱི་རབས་ཕྱིས་སུ་ནུག། ད་རིས་མར་ཏེ་ད་ཚེ་དབང་བསྟན་འཛིན་འབད་སར་བཞག་ཟེར་གསུངས་དེས་ཟེར། ད་ཨ་ནི་ཐོད་ནག་དང་བྲུབ་ཁུང་འདི་མར་འབག་འོང་དེས་ཟེར་མས། ཏེ་མར་འབག་འོང་སྦེ་ཕར་ཐོད་ནག་དང་བྲུབ་ཁུང་འདི་དེ་ཚུ་མར་ཏེ་ད་མི་ཕམ་ཚེ་དབང་བསྟན་འཛིན་གྱིས་མར་བཞག་པའི་གི་ནུབ་མོའི་ཚེ་འཇིགས་སྐྲག་དང་ཟིལ་འདི་ཚུ་རྩ་ཨ་རྟག་དང་མ་འདྲཝ་གི་དེ་ནང་ལུ་ཏེ་ཨ་ནི་སྦེ་འདུག་ཟེར་མས་པ་ཏེ། དེ་ལས་དེ་ནངས་པ་དྲོ་པ་དེ་ལས་ཏེ་མི་ཕམ་ཚེ་དབང་བསྟན་འཛིན་གྱིས་ཏེ་ཨ་ནི་ཐོད་ནག་དང་བྲུབ་ཁུང་འདི་ཚུ་ཏེ་མར་ལས་ཡར་འཐུ་འབག། དེ་ལས་ཡར་ང་བཅས་ར་སྐྱབས་མགོན་གོང་མ་རིན་པོ་ཆེ་གི་ཏེ་ད་སྐུ་མདུན་ལུ་ཕུལ། ད་ཨ་ནི་སྦེ་འབད་ཞིནམ་ལས་ད་ཨ་ནཱ་ལུ་ཏེ་ད་ཡར་འབག་འོངམ་ལས་ར་ཏེ་ཡར་སྐྱབས་མགོན་རིན་པོ་ཆེ་གི་གཟིམ་ཅུང་ནང་ལུ་ཡང་ད་ཨ་རྟག་དང་མ་འདྲ་བའི་གི་འཇིགས་སྐྲག་སྐྱིད་སིང་སི་སྦེ་ད་ཨ་ནི་སྦེ་འོང་ཡི་ཟེར་མས། ད་ཨ་ནི་སྦེ་ཏེ་དེ་ལས་ཏེ་ཨ་ནཱ་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་དེ་ལས་ཕྱག་འདི་ཚུ་ལེགས་ཤོམ་སྦེ་བསིལ། དེ་ལས་ཏེ་ཐོད་ནག་དང་འདི་ཚུ་ད་སྐུ་མདུན་ལུ་བསྐྱལ། ཏེ་ད་ང་བཅས་ར་གུར་གུར་དེ་ལས་ཨ་ནི་མི་ཡི་གི་ཚིལ་ཆེན་འདི་ཚུ་གིས་བདུག་སྟེ་གིས་སྦེ་ཡེ་ཤེས་མགོན་པོ་ཐུགས་མཉེས་པའི་གི་སྤོས་འདི་ཚུ་བཏང་། དེ་ལས་ཕྱག་གཙང་སྦྲ་དང་བཅས་པའི་གི་སྒོ་ལས་ད་ཨ་ནི་དེ་ནང་གི་རྡོ་རྗེ་རྒྱ་གྲམ་འདི་ཚུ་ད་ཧེ་མ་ལས་ཨ་ནི་ཚུ་ཡོདཔ་མས། ཨ་ནི་ཚུ་བཤིག་ཞིནམ་ཏེ་ལིང་ག་ཕར་ཚུར་སྤོ་སྟེ་གིས་སྦེ་ལིང་ག་ཕར་སྤོ་ཡི་ཟེར་མས། ཏེ་ལིང་ག་དང་འཁོར་ལོ་ཧེ་མ་ལས་ཡོད་མི་འདི་ཚུ་ཆ་མཉམ་ཕར་བཏོན། ཏེ་ཆ་མཉམ་ཕར་བཏོན་ཚརཝ་ཅིག་ཏེ་ད་ཧེ་མ་བྱུང་མི་གི་འཇིགས་སྐྲག་འདི་ཚུ་ཆ་མཉམ་ཚར་གཅིག་ཧིང་སངས་ས་སྦེ་འཇིགས་སྐྲག་མེདཔ་སྦེ་ཡར་སོ་ཡི་ཟེར་མས། ད་རུང་ལོག་སྟེ་གིས་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གི་ཕྱག་བཞེས་དང་མཐུན་པ་སྦེ་ལིང་ག་ཡང་གསརཔ་བཙུགས། དེ་ནང་ལུ་ཏེ་ང་བཅས་ར་འཁོར་ལོ་འདི་ཚུ་ཡང་གསརཔ་བྲིས་བཙུགས་ཚརཝ་ཅིག་ད་རུང་དེ་ལས་ཏེ་གནམ་མེད་ས་མེད་ཀྱི་ཟིལ་ཧེ་མ་བཟུམ་སྦེ་ར་བྱུང་མི་གི་ལོ་རྒྱུས། ད་ཨ་ནི་སྦེ་འབད་ཚུགས་མི་འདི་སྤྱིར་བཏང་གི་ང་བཅས་ར་ད་རུང་ཧེ་མ་ལས་ཡར་ལས་མར་ཏེ་བཀའ་བརྒྱུད་གོངམ་འདི་ཚུ་གིས་ཏེ་རྡོ་རྗེ་གི་རྒྱ་བཏབ་བཞག་བཞགཔ་ཨིན་མས། དེ་བཤིག་ནི་འདི་ཕར་བཞག། དེ་གུ་ཕྱག་གིས་ཏེ་རེག་ཚུགས་པའི་ལཱ་ཁག་མས་སྨོ། ཏེ་ཨིན་རུང་ཡང་ང་བཅས་ར་སྤྱིར་བཏང་གི་ཏེ་ད་སྤྱིར་བཏང་གི་ང་བཅས་ར་འབྲུག་པའི་གདུང་བརྒྱུད་འདི་ཏེ་འབྲུག་པ་ཆོས་སྐྱོང་ལུ་མངའ་བརྙེས་པ་ཟེར་དེ་སྦེ་ཨིན་པས། ཏེ་གསང་སྔགས་རྡོ་རྗེ་ཐེག་པའི་གི་ཆོས་སྐོར་གྱི་ཕྱག་ལེན་ལུ་ཏེ་གནམ་མེད་ས་མེད་ཀྱི་མཁས་དྲགས་ང་བཅས་དཔལ་འབྲུག་པ་རིན་པོ་ཆེ་འདི། དེ་བཟུམ་སྦེ་དེ་ལས་ཏེ་ག་ཅི་ལོ། ཁོ་ར་སྐུ་ཆུང་ཀུ་གི་དུས་ལས་ར་ཏེ་དགུང་ལོ་4་སྦེ་བཞུགས་པའི་གི་དུས་ལས་ར་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་དང་དཔལ་ལྡན་དུད་སོལ་ལྷ་མོ་འདི་ཚུ་གིས་མི་དང་མི་བཟུམ་སྦེ་འབྲེལ་བ་འཐབ་འཐབ་སྦེ་ཏེ་དམ་ཅན་ཆོས་སྐྱོང་དབང་དུ་བསྡུས་པའི་གི་ཏེ་ད་ཨ་ནི་འདི་ཚུ་ཏེ་ཁོ་ར་ལུ་ཐུགས་འདི་ཚུ་ལྷན་སྐྱེས་ཀྱི་ཏེ་རང་བཞིན་གྱི་མངའ་སྟེ་ཡོདཔ་ལས་བརྟེན་ཏེ་གིས་དེ་སྦེ་མཛད་ཚུགསཔ་ཨིན་མས་ཟེར། ད་ཨ་ནི་ཁོ་ར་ཧེ་མ་གི་ག་ཅི་ལོ་བྲུབ་ཁུང་རྙིངམ་འདི་ཚུ་ནང་དེ་ནང་ལུ་ཐོད་ནག་ནང་གི་ཏེ་ཨ་ནི་ལིང་ག་རྙིངམ་འདི་ཚུ་ཕར་ཚུར་སྤོ་འབདཝ་ད་ལུ་ཏེ་ཧ་ལམ་ཏེ་ད་མི་ཕམ་ཚེ་དབང་བསྟན་འཛིན་ཧ་ལས་ནུག་པ། ད་ཝ་ཨ་ནི་བཟུམ་མཛད་ཚུགས་མི་འདི་ཁོ་ར་ང་བཅས་བཟུམ་ཅིག་འབད་བ་ཅིན་དེ་གུ་ཏེ་རེག་ནི་ལཱ་ཁག་རྐྱབ་ནི་མས་ཟེར་ཨིན་མས། ད་ཨ་ནི་སྦེ་ཏེ་ད་ལྷག་པར་དུ་ཏེ་ད་མི་ཕམ་ཚེ་དབང་བསྟན་འཛིན་ཧེ་མ་ལས་ཏེ་ཁོ་རའི་གི་ཏེ་ཆོས་གཞིས་གདན་ས་དང་བཅས་པ་ཐབས་རྫ་ཆས་དང་བཅས་པ་ཁོ་རའི་གི་ལུས་ངག་ཡིད་གསུམ་དང་བཅས་པ་དཔལ་འབྲུག་པ་རིན་པོ་ཆེ་ལུ་ཕུལ་ཚར་བའི་ཁར་ལུ་ད་ཨ་ནི་བཟུམ་མའི་གི་གསང་སྔགས་ཀྱི་ཕྱག་ལེན་ཐུན་མོང་མ་ཡིན་པ་འདི་ཚུ་མཛད་ས་ལུ་མཇལ་ཏེ་གིས་སྦེ་ལྷག་པར་དུ་དད་པ་སྐྱེས་ཅི་ཟེར་ཏེ་ལོག་ཤུལ་ཤུལ་ཨ་ནི་འདི་ཚུ་ཏེ་གདུང་སྲས་མི་ཕམ་ཚེ་དབང་བསྟན་འཛིན་གྱིས་གསུངས་གསུངསམ་ཨིན་པས་ལགས། ཏེ་དེ་ང་བཅས་ར་ཏེ་མགོན་པོ་དངོས་གྲུབ་འབྱུང་བའི་རྒྱུད་ལས། སྐལ་ལྡན་ལམ་འདི་འཛིན་པ་གང་། ང་ཡི་ལུང་བསྟན་གྱུར་པ་ཡིན་ཟེར། དེ་ལྟ་བུའི་གི་ཏེ་མགོན་པོའི་གི་ཏེ་མངོན་སྤྱོད་དྲག་པོའི་གི་ཕྲིན་ལས་ད་ཨ་ནི་སྦེ་མཛད་ཚུགས་མི་འདི་ཚུ་ཏེ་ད་ག་ཅི་ལོ་དཔལ་ཡེ་ཤེས་མགོན་པོ་ཁོ་ར་གིས་ལུང་བསྟན་པའི་གི་གང་ཟག་ཨིན་ཟེར། ད་དཔལ་ཡེ་ཤེས་མགོན་པོ་གིས་ལུང་བསྟན་པའི་གི་གང་ཟག་མེན་པ་ད་བདག་ཅག་གི་སྐྱབས་མགོན་ངག་དབང་རྣམ་རྒྱལ། དེ་ལས་འབད་དེ་ད་ང་བཅས་ར་མཐུ་སྒྲུབ་ནི་གི་ད་མཐུ་ཟེར་རུང་ཏེ་མངོན་སྤྱོད་དྲག་པོའི་གི་ཕྲིན་ལས་སྒྲུབ་ནི་གི་ཆེད་དུ་ཨིན་མས་སྨོ། ཏེ་ད་གཙོ་བོ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་ཁོ་ར་གིས་ཏེ་ཆོས་ཐམས་ཅད་རྟེན་ཅིང་འབྲེལ་བར་འབྱུང་བ་སྒྱུ་མ་ལྟ་བུའི་ཏིང་ངེ་འཛིན་གྱི་ཏེ་ངང་ལས་སྦེ་འབད་ཞིནམ་ལས་ཏེ་ཁམས་གསུམ་འཁོར་བའི་གི་རྒྱུ་ཏེ་ད་ང་བཅས་ར་ནཱ་ཞི་བའི་གི་སྒོ་ནས་མ་ཐུལ་བར་དྲག་པོའི་གི་སྒོ་ནས་བསྒྲལ་དགོ་མི་གི་ཏེ་ཁམས་གསུམ་འཁོར་བའི་རྒྱུ་དུག་གསུམ་མཚོན་བྱེད་ཀྱི་རྫས་ཏེ་དེ་ཚུ་ཏེ་ཆ་མཉམ་ཚང་དགོ་པས། ད་ཕར་མངོན་སྤྱོད་དྲག་པོའི་གི་ཕྲིན་ལས་མཛདཔ་ད་ལུ་ཕྲང་ཕྲང་ད་རེས་ནངས་པ་ང་བཅས་ར་བཟུམ་སྦེ་ཏེ་ག་ཨིན་ཟེར་ཅིག་མེད་པའི་གི་ཐུན་གཏོར་ ཏེ་པག་པུག་ཅིག་བཟོ་ཡར་སྐྱེཝ་ཅིག་འཕང་ད་པ་ཅིན་ཏེ་དེ་སྦེ་མི་བཏུབ་པས་སྨོ། ཨ་ནི་འབདཝ་ད་ལུ་ཏེ་ད་གཏི་མུག་ཕུང་ཤུལ་རུས་ཆད་ཀྱི་ས། ད་ཨ་ནཱ་ལུ་རྫས་ཚང་དགོ་མི་འདི་ཚུ། ཞེ་སྡང་གཡུལ་གྱི་གྲོ་མོ་དམར་ནག་འཐབ་པའི་གི་གྲོག་མཁར་གྱི་ས། དེ་ལས་འདོད་ཆགས་བོང་བུ་གི་ཆུ་དང་ཁྲག། དེ་ལས་རྣམ་ཤེས་རྟེན་འབྲེལ་དྲི་མ་ཟག་རྫས་རྣམས་ལུ་ལིང་ག་བྱ་བ་གསུངས་པས་ཟེར། ད་ཨ་ནི་མགོན་པོ་གིས་ཏེ་རྒྱུད་ནང་ལས་ཚུར་གསུངས་གསུངས་མི་གི་ད་ཨ་ནི་འདི་ཚུ་ས་ཆ་མཉམ་ཏེ་རྫས་ཧེ་མ་རྫས་བསག་དགོ་པས་ཏེ། ཏེ་མངོན་སྤྱོད་དྲག་པོའི་གི་ཕྲིན་ལས་སྒྲུབ་ནི་གི་དོན་དག་ལུ། དེ་དང་ཅོག་ར་འཐདཔ་སྦེ་ར་ད་དྲོད་ཀྱི་མཚོན་བྱེད་ལུ་ཏེ་ད་ཏིལ་མར་གྱི་སྤྲ་ཚིལ་ཟེར་མ། ཏེ་ཏིལ་མར་དང་སྤྲ་ཚིལ་འདི་ཚུ་བྱུག་དགོ་པའི་ལོ་རྒྱུས། ད་ཏིལ་མར་སྤྲ་ཚིལ་ཟེར་བ་ཅིན་ཏེ་ང་བཅས་ར་ཏིལ་གྱི་མར་ཁུ་དང་དེ་ལས་སྤྲ་ཡི་གི་ཚིལ་ལུ། དེ་ལས་འབྲས་བུ་དང་ཤིང་ཚེར་མ་ཅན་གྱི་མེ་ལ་སོགས་ཤིང་ཟེར་ཏེ། ཏེ་ང་བཅས་ར་འབྲས་བུ་ཟེར་བ་ཅིན་ཏེ་ཕུབ་མ། དེ་ལས་གཞན་ཤིང་ཚེར་མ་ཅན་འདི་ཚུ་གིས་ཏེ་མེ་ལུ་བསྐྱལ་ཏེ་གི་སྦེ། ད་ཨ་ནི་འདི་ཚུ་ལེ་ཤ་འབད་དགོ་ཡོད་མས་ལགས། རླུང་ལ་བྱ་བ་ཚུ་ཕྱག་ལེན་དུ་བསྟར་ཟེར་ཏེ་ཕར་མགོན་པོ་དངོས་གྲུབ་འབྱུང་བའི་གི་རྒྱུད་ལས་ག་གནང་མི་གི་ཕྱག་ལེན་འདི་ཚུ་ཏེ་མ་ཉམས་པར་ཏེ་ཚུལ་བཞིན་དུ་ཕྱག་ལེན་བསྟར་ཏེ་གི་སྦེ། ཏེ་ད་མིང་རུས་བླ་དྭགས་སྲོག་གི་ཡི་གེ་སོགས་མངོན་སྤྱོད་ཀྱི་རྒྱུད་སྤྱི་དང་ཟེར་དེ་ནང་ལུ་ཏེ་ད་འབྲེལ་བ་ར་ཡོད་པའི་གི་ད་ང་བཅས་ར་མི་ག་ར་འབད་ས་ཅི་རུང་དེ་གི་མིང་ཡ་ལ་མ་གི་རུས་ཏེ་ཁོ་རའི་གི་ད་སྲོག་གི་ཡི་གུ་འདི་ཚུ་ཏེ་ད་མངོན་སྤྱོད་ཀྱི་རྒྱུད་སྤྱི་དང་ལྷག་པར་དུ་བྱེ་བྲག་མགོན་པོ་གི་རྒྱུད་ཏེ་དངོས་གྲུབ་འབྱུང་བའི་རྒྱུད་ཀྱི་ངེས་པ་དང་སྦྱར་ཏེ་གི་སྦེ་ཏེ་རིམ་པ་བཞིན་དུ་སྦེ་དེ་ཡི་ཟབ་པའི་རྫས་རྣམས་དང་ཞེས་པ་ལས་བརྩམས་ཏེ་གི་སྦེ་ཏེ་དང་པ་ར་ལིང་ག་འདི་ཚུ་ཏེ་མཚན་ཉིད་དང་མཐུན་པ་སྦེ་བཟོ། འགྲོ་འདུལ་ལིང་ག་སྟ་གོན་བྱ་ཟེར། དེ་ནས་དབེན་པར་སོང་ནས་ནི་ཟེར། ཏེ་ད་གསུངས་དོ་བཟུམ་སྦེ་ཏེ་ད་ཨ་ནི་གི་རྫས་སྦྱོར་འདི་ཚུ་ཆ་ཚང་ར་ཏེ་གྲུབ་ཞིནམ་ལས་དེ་ལས་ཏེ་ང་བཅས་ར་ཡར་རྟ་མགོ་བྲག་རྟ་མགྲིན་གནས་རང་བྱོན་ཡོད་པའི་གི་དེ་ལས་ཏེ་ཐུགས་ཁ་ད་ཨ་ནི་གི་ཏེ་བྲག་གི་ཁོང་གསེང་ནང་ལུ་ཏེ་བདུད་འདུལ་གྱི་ཕུར་པ་ཟེར། ཏེ་ད་ལོག་ཤུལ་ཤུལ་ལས་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་སྡེ་སྲིད་གཙང་པ་དང་བཅས་པ་ཆ་མཉམ་དམ་ལུ་བཏགས་ཚརཝ་ད་ཏེ་ད་ཨ་ནི་ལས་རྟ་མགོ་བདུད་འདུལ་གྱི་ཕུར་ཟེར་འོངམ་སྨོ་ཤིག། ཏེ་མགོན་པོ་གི་མགུ་ལས་ཁ་ལྷོར་བལྟས་པའི་བྲག་ཕུག་གམ་ཟེར་ཧེ་མ་ཡར་མགུ་ལས་གསུངས་དོ་བཟུམ་སྦེ་ར་ད་ཨ་ནཱ་ལུ་ཏེ་ད་མགོན་པོ་གི་མངོན་སྤྱོད་དྲག་པོའི་གི་ཕྲིན་ལས་སྒྲུབ་ནི་གི་ཆེད་དུ་ལུ་ཏེ་ཕྱི་ནང་གསང་བའི་གི་མཚམས་ལས་མི་འདའ་བར་ཏེ་ད་སྐུ་མཚམས་འདི་ཚུ་དམ་དམ་སྦེ་ཏེ་དེ་སྦེ་གནང་གནངམ་ཨིན་པས་ལགས། ད་ཨ་ནི་སྦེ་གནངམ་ད་ལུ་ཏེ་དཔལ་ཡེ་ཤེས་མགོན་པོ་གི་བསྙེན་སྒྲུབ་ལས་སྦྱོར་གྱི་རིམ་པ་ལུ་ཏེ་རིམ་པ་བཞིན་དུ་སྦེ་ཏེ་དེ་ལས་ཡང་ཨ་ནི་ལུ་ཞུགས་པ་མཛད། ད་ཨ་ནི་མར་འབད་ཞིནམ་ལས་ཏེ་ད་ཡ་ལ་མ་བསྙེན་པ་འདི་ཚུ་གནང་སྟེ་གི་རིམ་པ་བཞིན་དུ་བསྙེན་པ་འདི་ཚུ་བསྙེན་པ་དེ་ལས་ཉེ་བར་བསྙེན་པ་སྒྲུབ་པ་སྒྲུབ་པ་ཆེན་པོ་འདི་ཚུ་རིམ་པ་བཞིན་དུ་སྦེ་གནང་འོང་མི་ག་ལས་ཏེ་ལས་སྦྱོར་འདི་ཚུ་ཏེ་གྲུབ་པའི་གི་རྟགས་དང་མཚན་མ་ཡང་འདི་ཚུ་ཡང་མྱུར་དུ་ཐོན་ཡི་ཟེར་མས། ཏེ་ག་དེ་སྦེ་ཐོན་ཟེར་བ་ཅིན་དགྲ་བོ་གི་བླ་ཚུར་ཁུག་པའི་གི་རྟགས་ལུ་ལིང་ག་སྤར་ནི། དེ་བཟུམ་སྦེ་དགྲ་བོ་གི་ཏེ་ད་ལྷན་ཅིག་སྐྱེས་པའི་ལྷ་དང་མཉམ་པ་འོང་བའི་དུས་ཟེར་ཡོདཔ་སྨོ། ཨ་ནི་འབདཝ་ད་ལུ་ལྷན་ཅིག་སྐྱེས་པའི་གི་ལྷ་དང་འཕྲད་པའི་རྟགས་སུ་ལུ་དེ་ལས་ཏེ་ལིང་ག་དེ་ལས་ངུ་ཡི་སྒྲ་ཕྱིན་ནི། དེ་ལས་དགྲ་བོ་བསད་པའི་གི་རྟགས་ལུ་ཏེ་དོན་ཧིང་ནང་ང་བཅས་ར་དམར་ཙག་ཙག་སྦེ་མངོན་སུམ་དུ་མཐོང་བ་འདི་ཚུ་ཡང་བྱུང་ཡི་ཟེར། ད་ཨ་ནི་སྦེ་སྡོདཔ་ཅིག་གི་སྐབས་ལུ་ཏེ་ད་ཡར་བོད་ལུ་འབད་བ་ཅིན་ཏེ་སྡེ་སྲིད་གཙང་པ་འཁོར་དང་བཅས་པ་བསྒྲལ་ཡི་གི་དུས་ལུ་བབ་པ་མས་པ། ད་ཨ་ནི་གོ་ཏེ་ད་ཡར་སྤྱི་ལོ་འབད་བ་ཅིན་ང་བཅས་ར་1918མས་སྨོ་ལགས། གནམ་ལོ་འབད་བ་ཅིན་ས་སྟག་ཏེ་བདག་ཅག་གི་དཔལ་འབྲུག་པ་རིན་པོ་ཆེ་འབད་བ་ཅིན་དགུང་ལོ་25བཞེས་པའི་གི་ཏེ་ད་ཨ་ནི་སྐབས་འདི་ལུ་ཏེ་ཡར་ད་ལྟ་ནཱ་ལས་སྦྱོར་འདི་ཚུ་ད་ཨ་ནི་སྦེ་མཛད་དེ་འབད་ག་ལས་དེ་ལས་ཏེ་བོད་ལུ་ཏེ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་དེ་ག་ཏེ་པ་ཏེ་ག་ཏེ་གུ་ཏེ་ལས་ཕར་དམག་རྐྱབ་སྟེ་ལྷག་པར་དུ་ཏེ་རོགས་ད་སོག་པོ་དང་གཅིག་ཁར་ཏེ་ད་སོག་པོ་གིས་ཡར་བོད་ཀྱི་རྒྱལ་ཁབ་ཨེབ་སྟེ་འོང་མི་གོ་ལགས། ད་ཨ་ནི་འདི་ཚུ་དང་གཅིག་ཁར་དམག་གནམ་མེད་ས་མེད་འུ་ལང་མི་ག་ཨིན་མས། ད་ཨ་ནི་ག་འབདཝ་ད་ལུ་ཏེ་ད་གནམ་ལོ་འབད་བ་ཅིན་ས་སྟག་ཟླཝ་བདུན་མི་གི་ནང་ལུ་ཏེ་ཁོ་རའི་གི་གཙང་གི་དམག་འདི་ཚུ་ཏེ་མར་གཙང་གི་ཁ་ཐུག་ལས་ཏེ་ད་སྡེ་སྲིད་ཕུན་ཚོགས་རྣམ་རྒྱལ་གཙང་གི་དམག་འདི་ཚུ་འཁྱིད། དེ་ལས་ཁོ་རའི་གི་ཆ་རོགས་འབད་མི་ཏེ་ད་མཐུན་ཕྱོགས་ཀྱི་དཔུང་གི་ད་རྒྱབ་ལས་ད་དཔུང་དམག་ཏེ་སྡེབ་སྐུ་ར་བའི་གི་དམག་དེ་གུ་ལུ་ཏེ་ད་དྭགས་པོ་དང་ཀོང་པོ་འདི་ཚུ་གི་དམག་ཚུ་དང་གཅིག་ཁར་སྦེ་ཏེ་ཡར་ལྷ་ས་ལུ་ཏེ་དགེ་ལུགས་དང་གཅིག་ཁར་དམག་རྐྱབ་པར་འགྱོ་དགོ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དགེ་ལུགས་ཟེར་སླབ་ས་ཅི་རུང་ཏེ་ད་གཙོ་བོ་དེ་ནང་ལུ་ཏེ་སོག་པོ་གི་དམག་ཨིན་སྨོ་ཤིག། ཏེ་སོག་པོ་གིས་སྦེ་ཏེ་དམག་རྐྱབ་སྟེ་གི་སྦེ་བོད་ཀྱི་རྒྱལ་ཁབ་ཏེ་ནཱ་སྡེ་སྲིད་གཙང་པ་ལ་སོགས་པ་ག་ཏེ་གུ་ཏེ་གི་ད་སྡེབ་འདི་ཚུ་རང་སོ་སོ་གི་ལུང་ཕྱོགས་རེ་རེ་ནང་ཕར་སྡེབ་རེ་འདུག་པ། ཏེ་ཨ་ནི་འདི་ཚུ་ཆ་མཉམ་ར་ཆམ་ལ་ཕབ་སྟེ་གི་སྦེ་ཏེ་ལངས་རྒྱུ་ལུ་ཏེ་ད་སོག་པོ་གི་དམག་གིས་རྒྱལ་ཁ་ཐོབ། དེ་ལས་རྒྱལ་སྲིད་འདི་བོད་ཀྱི་རྒྱལཔོ་འདི་ཏེ་རྒྱལ་བ་གོང་ས་ལྔ་པ་ཏེ་བློ་བཟང་རྒྱ་མཚོ་འདི་ཏེ་ད་སོག་པོ་གིས་བསྐོ་བསྐོཝ་ཨིན་མས་པ་སྨོ། ཏེ་སོག་པོ་གིས་སྦེ་བསྐོ། ཏེ་ཁོ་རྒྱལཔོ་སྦེ་བསྐོ། སྲུང་སྐྱོབ་འདི་སོག་པོ་འདི་ཚུ་གིས་འབད། ད་ཨ་ནི་སྦེ་འབདཝ་མས། ད་ཨ་ནི་སྦེ་འབདཝ་ད་ལུ་ད་ནཱ་ལས་ཨ་ནི་དམག་རྐྱབ་པར་བྱོན་མི་གི་སྐབས་ལུ་ཆད་ད་རྐྱབ་པར་ཏེ་ཡར་དབུས་ཀྱི་ཁ་ཐུག་ལུ་ལྷ་ས་གི་ཁ་ཐུག་ལུ་ཏེ་ད་སོག་པོ་གི་དམག་དང་གཅིག་ཁར་དམག་རྐྱབ་པར་བྱོན་མི་གི་སྐབས་ཅིག་ནང་ལུ་ ཏེ་ལམ་བར་ན་ལས་ཏེ་ལྟས་ངན་པ་འདི་ཚུ་ག་དེ་སྦེ་ར་བྱུང་ནུག་གོ་ཟེར་བ་ཅིན་ཏེ་ལྟས་ངན་པ་དང་པ་འདི་ཏེ་ད་ལེ་ཤ་ཅིག་ར་བྱུང་མི་གི་ནང་ལས་དང་པ་འདི་ར་ཏེ་ང་བཅས་ར་ཡར་གནམ་མ་བྲག་གདོང་ཟེར་མི་ནང་ལུ་ལྷོདཔ་ད་ལུ་དེ་ནང་ལུ་ཧེ་མ་ར་ཏེ་ད་ང་བཅས་ར་ཧེ་མ་ལས་བཙུན་པ་ཅིག་འགྱོ་འགྱོཝ་ཨིན་པས། སྡེ་པའི་གི་ཧེ་མ་ལས་སྡེ་པ་གཙང་པའི་གི་ཧེ་མ་ལས། ད་ནཱ་ལུ་བྱ་ཕོ་རོག་ཅིག་དང་འུགཔ་ཅིག་འཛིང་སྟེ་ཟེར་མས། བཙུན་པ་དང་འགྱོ། བྱ་ཕོ་རོག་ཅིག་དང་འུགཔ་ཅིག་འཛིང་ཞིནམ་ལས་ཏེ་བཙུན་པ་འདི་དེ་ནང་ལྷོདཔ་ཅིག་བྱ་ཕོ་རོག་འདི་ག་ཏེ་མི་འཕུར་ཡར་སོ་ཟེར་མས། དེ་ལས་ཁོ་གིས་བྱ་འུགཔ་འདི་ཨ་ནི་བཙུན་པ་འདི་གིས་བཟུང་ཞིནམ་ལས་ཏེ་བྱ་འུགཔ་འདི་བཙུན་པ་འདི་གིས་བཟུང་ལྟཝ་ད་ལུ་བྱ་འུགཔ་འདི་ཏེ་རྩ་གཞན་དང་མ་འདྲཝ་སྦེ་ཏེ་དེ་ནང་ལུ་ཏེ་ག་ཅི་ལོ་ཁྲག་གིས་མིག་ཏོ་གང་མིག་ཏོ་དམར་ཙག་ཙག་ཐལ། དེ་ལས་མཆུ་ཏོ་འདི་ཚུ་ཏེ་གནམ་མེད་ས་མེད་མར་བཀུག། སྐད་སྒྲ་དང་བཅས་པ་སྦེ་དེ་ལས་ཏེ་མགུ་ཏོ་སྦོམ་སྦེ་ཏེ་ད་སྤུ་འདི་ཚུ་ཡར་འཛིང་། གཤོག་སྒྲོ་འདི་ཚུ་ཕར་བརྐྱངམ་ཅིག་ཧ་ལམ་ཅིག་གདོང་གང་དེ་ཅིག་འདུག་ཟེར་མས། ཏེ་གཟུགས་ཁ་ལུ་ཏེ་ཨ་ནི་སྦེ་རྟ་ཁྲ་གཟིག་ཁྲ་གི་ཁྲ་བཟུམ་སྦེ་ཡོདཔ་སྦེ། ད་ཨ་ནི་བཟུམ་སྦེ་ཏེ་ད་མ་འདྲཝ་ཅིག་སྦེ་མཐོང་སྟེ་ཝའི་ད་ཨ་ནི་བྱ་འུགཔ་འདི་བཟུང་སྟེ་ང་སྡེ་པ་ལུ་ཕུལ་བ་ཅིན་ཏེ་སྡེ་པ་ཐུགས་མཉེས་ཏེ་གིས་སྦེ་ཏེ་ང་ལུ་གསོལ་རས་ཅིག་ཐོབ་ནི་འདྲས་མནོ། དེ་ལས་ཏེ་ཨ་ནི་བཙུན་པ་འདི་གིས་ཏེ་བྱ་འུགཔ་འདི་བཟུང་བ་སྦེ་ཏེ་སྡེ་སྲིད་གཙང་པ་གི་སྐུ་མདུན་ལུ་ཕུལ་ཕུལཝ་མས། སྡེ་སྲིད་གཙང་པ་གི་སྐུ་མདུན་ལུ་ཕུལཝ་ད་སྡེ་སྲིད་གཙང་པ་གནམ་མེད་ས་མེད་རྣམ་རྟོག་ལངས། དེ་བཟུམ་མའི་གི་ལྟས་ངན་རྣམ་རྟོག་ཁྱོད་ག་ཏེ་ལས་འབག་འོངམ་ཟེར། ད་ལྟོ་ར་བཏང་ཟེར། དེ་ལས་ཏེ་གནམ་མེད་ས་མེད་ཀྱི་ཐུགས་རྣམ་རྟོག་ཟ། དེ་གི་ཤུལ་ཤུལ་ད་དོགས་པ་འདི་ཚུ་རྐྱབ་སྦེ་འབད་ཡི་ལོ་རྒྱུས་མས། ད་ཨ་ནཱ་ལས་ཡར་བྱོནམ་ད་རུང་སྡེ་སྲིད་གཙང་ཁོ་རའི་གི་ཏེ་ཆིབས་འཁྱིད་མི་གི་ཨ་འབྲུག་འདི་གུ་ཕྱི་ག་ནི་ཚུ་ཅིག་མེད་པར་ཕྲང་ཕྲང་ར་གཟའ་གདོང་ཐུག་ཟེར་ཕོག་ནི་འདུག་པ། ཏེ་སྨོ་ཤིག་ཁ་ཐུམ་སྦེ་གཟའ་གདོང་ཐུག་འབག་ཟེར་མནོ། ད་ཨ་ནཱ་ལས་སྦེ་ད་དེ་ཚུ་ཆ་མཉམ་ར་ཏེ་འབྲུག་པའི་གི་ཆོས་སྐྱོང་མ་ཡིན་པའི་ཆོས་སྐྱོང་མ་ཡིན་པའི་གི་འབྲུག་པའི་གི་མཐུ་ཡི་གི་རྟགས་ཨིན་མས་ཟེར། ཏེ་ད་མར་ལས་ཡར་ཞུ་མི་གིས་ཞུ། ཏེ་སྡེ་སྲིད་ཁོ་ར་གིས་དེ་སྦེ་ཐུགས་བཞེད་གནང་སྦེ་སྦེ་ད་ཨ་ནི་གི་བཟློག་ཐབས་ལུ་ཏེ་ཡར་ལས་མར་མར་གཙང་གཞིས་ཀ་རྩེ་ལུ་ཏེ་མི་བཏང་། ཏེ་གཞིས་ཀ་རྩེ་བསམ་འགྲུབ་རྩེ་གི་ཕོ་བྲང་ནང་ལུ་ཕོ་བྲང་ནང་སྦེ་ཏེ་བོད་ཀྱི་སྔགསཔ་འདི་ཚུ་ཏེ་སྟོང་ཕྲག་སྦེ་སྟོང་ཕྲག་སྦེ་བཀུག། ཨིན་མས། དེ་ནང་ལུ་ཏེ་སྔགས་ཨ་ནི་ནུས་པ་ཆེ་ཟེར་ཚད་ཅིག་ཨ་ནི་ངན་པའི་རྩ་འདུག་ཟེར་སླབ་ཚད་ཅིག་ཆ་མཉམ་ར་བཀུག་སྟེ་གིས་སྦེ་ཏེ་ཡར་ལས་མར་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཁ་ཐུག་ལུ་ནཱ་ལྷོ་ཡི་ཁ་ཐུག་ལུ་མནན་བསད་འཕང་ཟེར། ད་ང་བཅས་ར་མངོན་སྤྱོད་དྲག་པོ་གི་ལས་ནང་ལུ་ཨ་ནི་འབད་དགོ་སྨོ། སྲི་མནན་རྐྱབ་མི་འདི་མནན་ཟེར། བསྲེག་ཟེར་བ་ཅིན་དེ་ལས་སྦྱིན་སྲེག་རྐྱབ་མི་འདི། འཕང་ཟེར་བ་ཅིན་ཡར་ལས་མར་སྟོང་འཕང་མི་འདི། ད་ཨ་ནི་མངོན་སྤྱོད་དྲག་པོའི་གི་ལས་སྦྱོར་གཙོ་བོ་འདི་ཏེ་དགྲ་ལུ་ཨ་ནི་གསུམ་འདི་འབདཝ་མས་པ། ཏེ་ད་སྲིད་པའི་མར་དོང་ནང་མནན། སྦྱིན་སྲེག་རྐྱབ་སྟེ་གིས་བསད། ཏེ་ཡར་ལས་མར་གཏོར་མའི་གི་ཟོར་འདི་ཚུ་འཕང་། མནན་བསྲེག་འཕང་གསུམ། ཏེ་ཡར་ལས་མར་བྱད་གཏད་ངན་སྔགས་འདི་ཚུ་སྲུང་དང་རིམ་གྲོ་འདི་ཚུ་ཏེ་གནམ་མེད་ས་མེད་ཀྱི་འབད་མི་བཙུགས་ཏེ་གིས་སྦེ་ཏེ་ཨ་ནི་སྦེ་འབད་ཡི་གི་ལོ་རྒྱུས་ཨིན་མས་ལགས། ད་ཨ་ནི་འདི་ཚུ་ཏེ་ད་ང་བཅས་ནཱ་དཔལ་འབྲུག་པ་རིན་པོ་ཆེ་གིས་ཏེ་ཁོ་ར་ནཱ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་གི་བསྙེན་སྒྲུབ་ལས་སྦྱོར་འདི་ཚུ་ཏེ་རིམ་པ་བཞིན་དུ་སྦེ་གནང་རྟགས་འདི་ཚུ་ཐོནམ་ད་ལུ་ཏེ་ད་ཆོས་སྐྱོང་བསྐུལ་ལས་བརྟེན་ཏེ་གིས་དེ་གི་མཐུ་དང་ནུས་པ་རྟགས་འདི་ཚུ་ཏེ་ཡར་བོད་ལུ་དེ་སྦེ་ཐོན་ཐོནམ་ཨིན་མས་ཟེར་ཞུ་ནི། དེ་ལས་སྦེ་ཏེ་ད་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་ཏེ་ཁོ་སྤྱིར་བཏང་ཏེ་ཁོ་དང་གཅིག་ཁར་རྟག་བུ་ན་བུ་དམག་རྐྱབ་པར་འགྱོ་མི་ཅིག་ཏེ་ད་སྡེ་པ་སྐུ་རབ་ཟེར་མི་འདི་ཨིན་དོ་མས། ད་ཁོང་གཉིས་ཁ་གཅིག་སྦེ་ཆད་ལྟ་རྐྱབ་ད་ལུ་ད་ཧ་ལམ་ཅིག་ག་ཏེ་ར་འབད་རུང་རྒྱལ་ཁ་ཐོབ། ཏེ་ཡར་ལྷ་ས་གི་ཁ་ཐུག་ལུ་ཧེ་མ་ཡང་ཏེ་དམག་རྐྱབ་ད་ལུ་རྒྱལ་ཁ་ཐོབ་སྟེ་གིས་སྦེ་ཏེ་སྡོད་ནུག་པ་ཏེ། ཏེ་ཨིན་རུང་ལོག་ཤུལ་ཤུལ་ལུ་དམག་ཐེངས་གཉིས་པ་འདི་རྐྱབ་པར་འགྱོ་བའི་སྐབས་ལུ་དེ་ལས་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་གྱིས་སྡེ་པ་སྐུ་རབ་པ་ལུ་ཁྱོད་རྒྱལ་བ་གོང་ས་ལྔ་པའི་གི་ཡབ་བདུད་འདུལ་རྡོ་རྗེ་དང་ཁྱོད་ཁ་གཅིག་འབདཝ་མས་ཟེར། སྐྱིད་སྡུག་གཅིག་སྦེ་འབདཝ་མས་ཟེར། དེ་ལས་ཨ་ནི་སྡེ་པ་ཕུན་ཚོགས་རྣམ་རྒྱལ་གྱི་སེམས་ལུ་མ་བབ་པར་དེ་ལས་ད་རུང་སྡེ་པ་ཕུན་ཚོགས་རྣམ་རྒྱལ་གྱིས་ཏེ་སྡེ་པ་སྐུ་རབ་པ་གུ་དམག་རྐྱབ་སྟེ་གིས་ཏེ་ཧེ་མ་ལས་ཡར་བྱང་ཕྱོགས་སོག་པོ་གི་དམག་གིས་བཏུབ་པས་ཟེར། ད་རུང་ཧེ་མ་ཁོ་རའི་ཁ་གཅིག་སྦེ་རྐྱབ་མི་སྡེ་པ་སྐུ་རབ་འདི་གུ་ཡང་ཏེ་དམག་རྐྱབ་སྟེ་གིས་ཏེ་སྡོད་སྡོདཔ་ཅིག་གི་བར་ན་ལུ་ར་ཏེ་དམག་གི་སྒར་ཁ་ལུ་ཏེ་སྡེ་པ་ཕུན་ཚོགས་རྣམ་རྒྱལ་ལུ་ཏེ་ང་བཅས་ར་འབྲུམ་ནད་ཟེར་མི་འདི་ཤི་ཆིཝ་མས། འབྲུམ་ནད་ཤི། དེ་ལས་ཨ་ནི་སྦེ་ཡུན་མ་རིངམ་ཅིག་གི་བར་ན་ཁོ་ལུ་ར་ཏེ་མར་གཞིས་ཀ་བསམ་འགྲུབ་རྩེ་ལུ་ཡང་ཏེ་ད་སྡེ་པ་ཕུན་ཚོགས་རྣམ་རྒྱལ་ཁོ་རའི་གི་བཙུནམོ་ལུ་ཡང་འབྲུམ་ནད་བཏབ་སྟེ་གིས་སྦེ་ཏེ་དེ་ལུ་སྨན་བཅོས་རིམ་གྲོ་ག་ནི་གིས་ཡང་མ་ཕན་པར་ཏེ་འབྲུམ་ནད་ཟེར་རྡོ་རྗེ་ཚེར་མ་ཅན་གྱི་ནད་ཟེར་མི་འདི་ཏེ་ད་རེས་ནངས་པ་འབད་བ་ཅིན་ཏེ་ང་བཅས་ར་ནཱ་ག་ཅི་ལོ་ཀོ་བིཌ་19བཟུམ་མས་པ་སྨོ། ད་ཨ་ནི་འདི་ཚུ་ཡང་ཏེ་ཆོས་སྐྱོང་འདི་ཚུ་ཐུགས་མ་མཉེས་པའི་གི་རྟགས་ལས་བརྟེན་ཏེ་བྱུངམ་ཨིན་ཟེར་མས། མགོན་པོ་གི་རྒྱུད་ལས། ལུས་ལ་ཚ་ཡང་ཐེབས་ལ་སོགས། དུ་མའི་ཆོ་འཕྲུལ་འབྱུང་བར་འགྱུར་ཟེར། ད་ཨ་ནི་ཆོས་སྐྱོང་གི་མཐུ་ལས་བརྟེན་ཏེ་གི་ནད་ཡམས་འདི་ཚུ་བྱུངམ་ད་ལུ་ད་ཨ་ནི་ཆོས་སྐྱོང་ཡེ་ཤེས་མགོན་པོ་འདི་ཚུ་ཐུགས་མ་མཉེས་པའི་གི་རྟགས་བཟུམ་ཅིག་སྦེ་ཏེ་དང་པ་ར་ཏེ་ང་བཅས་གཟུགས་ཁ་ལུ་ཏེ་ཨ་ནི་ཚ་དྲོད་བཟུམ་སྦེ་སྨོ། ཚ་བ་འབར་ནི་དེ་བཟུམ་སྦེ་དེ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་འབྲུམ་ནད་འདི་ཚུ་ཨ་ནི་སྦེ་ན་དོ་མས། ད་ཨ་ནི་འབདཝ་ད་ལུ་ཏེ་ད་སྡེ་པ་ཕུན་ཚོགས་རྣམ་རྒྱལ་ཁོ་ར་སྐུ་ནད་འབྲུམ་ནད་ཀྱིས་བཏབ་པའི་གི་ཁར་ལུ་ཏེ་ཟླཝ་གཅིག་གི་ནང་འཁོད་ལུ་ཏེ་མར་རྒྱལ་ས་བསམ་འགྲུབ་རྩེ་ལུ་ཡང་གཙང་གི་ཁ་ཐུག་ལས་ཡང་ཏེ་ཁོ་རའི་གི་བཙུནམོ་ཡང་ཏེ་ད་འབྲུམ་ནད་ཀྱིས་སྦེ་ཏེ་ཐབས་སྨན་བཅོས་རིམ་གྲོ་ག་ཅི་འབད་རུང་མ་དྲག་པར་ཏེ་དེ་སྦེ་གཤགས་སོ་ཟེར་མས་པ། ད་ཨ་ནི་སྦེ་འབདཝ་ད་ལུ་ཧ་ལམ་ཏེ་ད་ ཁོང་གཤགས་ནི་འདི་ད་ནཱ་རྣམ་ཐར་ཚུ་ནང་འབད་བ་ཅིན་སྤྱི་ལོ་1621 ད་ཨ་ནེམ་ཅིག་ཁར་གཤགས་པའི་གི་ལོ་རྒྱུས་སྦེ་འདུག་ལགས། ད་ཨ་ནེམ་ཅིག་ཁར་གཤགས་པས། ཏེ་ད་ཨིན་མས། ཏེ་ཨིན་རུང་ཡང་ཏེ་ད་ག་ཅི་ལོ་ད་དེ་ཚུ་ནཱ་ཐེ་སྦེ་དེ་ཚུ་སྒྲིག་བལྟ་བ་ཅིན་ཏེ་ཏན་ཏན་ག་དེ་སྦེ་འོང་ག་ཟེར། ད་རུང་ཡང་བོད་ཀྱི་ཏེ་རྒྱལ་རབས་དེ་ཚུ་ནང་ལུ་ཡང་ཁོང་ར་དུས་ཚོད་སོ་སོ་ཅིག་ཐོན་ནི་འདུག་སྨོ། ད་དེ་ཚུ་གི་ཐད་དུ་ག་དེ་སྦེ་ཨིན་རུང་ད་དང་པ་ར་ཏེ་བདེ་ཕུན་ཚོགས་རྣམ་རྒྱལ་ཁོ་ར་ལུ་འབྲུམ་ནད་ཤེས། དེ་གི་ཤུལ་ཤུལ་ཏེ་ཟླཝ་གཅིག་གི་ནང་འཁོད་ལུ་བཙུནམོ་འདི་ལུ་ཏེ་ད་འབྲུམ་ནད་འདི་ཚུ་ཤེས་སྦེ་ཏེ་ཁོང་ར་གཉིས་ཆ་ར་ཏེ་གྱོངས་སོང་མི་གི་ལོ་རྒྱུས་མས་པ། ཏེ་བཙུནམོ་འདི་གྱོངས་མི་གི་ཤུལ་ཤུལ་ཟླཝ་གཅིག་དེ་ཅིག་གི་རྒྱབ་ལས་ཏེ་བདེ་ཕུན་ཚོགས་རྣམ་རྒྱལ་ཁོ་ར་ཡང་ཏེ་ད་ཕར་ལྷོ་བྲག་ཆོས་བཟང་གཡུས་མེ་འབར་གདོང་ཟེར་མི་འདི་གི་ཏེ་ད་སྒར་ནང་སྦེ་ད་དམག་རྐྱབ་སྟེ་གི་སྦེ་སྒར་ནང་བཞུགས་བཞུགས་པ་ད་ཨ་ནི་སྦེ་ཏེ་གཤགས་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནི་སྦེ་གཤགས་ཟེར་མི་གི་ལོ་རྒྱུས་མས། ད་ཨ་ནི་སྦེ་གཤགས་དགོ་མི་འདི་ཚུ་ཡང་ད་གཙོ་བོ་ར་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ཀྱི་ཁ་ཐུག་ལས་སྦེ་བཤད་པ་ཅིན་ཏེ་སྡེ་སྲིད་ཕུན་ཚོགས་རྣམ་རྒྱལ་གྱིས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ལུ་སྐུ་སྲོག་ལུ་ཉེན་ཁ་གི་ཕྱག་ལཱ་ག་དེམ་ཅིག་མཛད་ཅི་སྨོ། ཏེ་དང་པ་ར་ཡར་བོད་ལུ་བཞུགས་པའི་སྐབས་ལུ་ཡང་དགའ་མགུ་སྦེ་བཞུགས་མ་སྟེར། བོད་ལས་མར་སྦེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་བྱོག་སྟེ་འོང་སྟེ་འབད་ས་ཅིག་རུང་ཤུལ་ཤུལ་བདའ་སྟེ་གི་ཏེ་དང་པ་བཀའ་ཤོག་བཏང་། དེ་གི་ཤུལ་ཤུལ་བདའ་སྟེ་གི་དམག་བཏང་། དགའཝ་སྐྱིདཔ་མེདཔ་ར་བཟོ། ད་ཨ་ནི་འདི་ཚུ་གི་ད་ངན་འབྲས་ཨིན་མས། ལྷག་པར་དུ་དེའི་ཁར་ལུ་ཏེ་སྡེ་སྲིད་གཙང་པ་གིས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ཕར་སྤ་རོ་ལུ་ཏེ་ད་བཞུགས་པའི་གི་སྐབས་ལུ་སྤ་རོ་ཚོགས་འདུ་བཞུགས་པའི་སྐབས་ལུ་ཡར་ལས་མར་དང་པ་བཀའ་ཤོག་བཏངམ་ད་ལུ་ནཱ་ལས་ཡར་ཏེ་དཔལ་འབྲུག་པ་རིན་པོ་ཆེ་གི་བཀའ་ཤོག་གི་ལན་ནང་ལུ་ད་ཁྱོད་ར་གིས་འབད་དགོ་མི་ཆ་མཉམ་ར་འབད་ཚར་ཡི་ཟེར། ད་ངེའི་ཁ་ཐུག་ལས་ཏེ་འབད་ནི་འདི་ག་ཅི་འདུག་ཟེར་བ་ཅིན་ད་ད་ང་གིས་ཏེ་ད་ཁྱེད་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་ཟེར་མི་འདི་གི་དམིགས་ཡུལ་འདི་རྩ་མེད་བཏང་མ་ཚུགས་པ་ཅིན་སྤྱིར་གྱིས་ང་འབྲུག་པའི་གི་ཞལ་ངོ་མེན་ཐག་ཆོད་ཡོད་ཟེར། གཉིས་པ་ལུ་འབྲུག་པ་ལུ་ཆོས་སྐྱོང་མེདཔ་ཨིན་ཟེར། གསུམ་པ་ལུ་ང་ཐམས་ཅད་མཁྱེན་པའི་གི་སྐུ་སྐྱེ་མེན་མི་གི་རྟགས་ཨིན་ཟེར་དབུ་ནག་བཞེས་ཏེ་ར་ལན་གནང་ཡི་པ་སྨོ། ད་ཨ་ནི་འདི་ཚུ་ལས་བརྟེན་ཏེ་གི་སྦེ་ཏེ་ད་ག་ཅི་ལོ་ཏེ་རིམ་པ་བཞིན་དུ་སྦེ་ཏེ་ཁོང་ལུ་ཏེ་ཐུགས་དང་རྟགས་ངན་པ་འདི་ཚུ་བྱུང་། ཏེ་མཐའ་མཇུག་ལུ་ཏེ་ཁོང་ར་ཏེ་ཆོས་སྐྱོང་ཡེ་ཤེས་མགོན་པོ་ལྕམ་དྲལ་དང་བཅས་པའི་གི་ཞལ་ལུ་དམར་རྒྱན་སྦེ་བཞེས་ཏེ་གི་སྦེ་ད་ཨ་ནི་སྦེ་འགྱོ་མི་འདི་ཨ་ནི་མས་ལགས། ད་ཨ་ནི་སྦེ་འབད་སྦེ་ད་ཨ་ནི་འདི་སྤྱིར་བཏང་གི་སྡེ་སྲིད་ཕུན་ཚོགས་རྣམ་རྒྱལ་པོ་ཏེ་ཧེ་མ་ལས་གཤགས་ཏེ་ཏེ་འབད་དེ་འབད་ས་ཅིག་རུང་དེ་ལས་ཏེ་ཡར་ཏེ་ཁོ་ཏེ་ད་ལྷ་ས་ལུ་ཡར་གཡུས་ཀྱི་ཁ་ཐུག་ལུ་དམག་རྐྱབ་པའི་སྐབས་འབད་ནི་འདི་གིས་ཏེ་ཕུན་ཚོགས་རྣམ་རྒྱལ་གཤགས་ཏེ་གི་ལོ་གསུམ་ཁོང་གིས་གསང་བཞག་ནུག་པ་ཏེ། ལོ་གསུམ་གསང་བཞག་སྟེ་གི་སྦེ་ཏེ་ད་ཕར་གསང་རྒྱ་གི་ཐོག་ལུ་སྦེ་ཏེ་སྡེ་སྲིད་ཕུན་ཚོགས་རྣམ་རྒྱལ་ཕར་དོལ་ཐང་རྫོང་ཟེར་མི་ནང་ལུ་བཞུགས་ཡོད་པའི་གི་ཁུངས་བཟོ། ཏེ་ཁོ་རའི་གི་སྐུ་ཚེ་འདི་ཚུ་ཡང་ཆ་མཉམ་ར་ཏེ་ད་རིམ་གྲོ་འབདཝ་ཨིན་མི་གི་ཁུངས་སྦེ་ཨིན་མས། སྤུ་ལྗང་འདི་ལོ་གསུམ་གྱི་རྒྱབ་ལས་བརྒལ་མ་འབད་ལོ་རྒྱུས་མས། དེ་ལས་ཁོ་རའི་གི་ཤི་གི་དུས་ཕུད་འདི་ཚུ་བཟུང་མི་སྐབས་ལུ་ལོ་མཆོད་བཏང་མི་གི་ཁུངས་སྦེ་འབད་ཡི་གི་ལོ་རྒྱུས་འདུག་ལགས། ད་ཨ་ནི་སྦེ་ད་ཨ་ནི་འདི་ཚུ་ད་ང་བཅས་ར་ཆ་མཉམ་ར་འབྲུག་པའི་གི་ཏེ་ཆོས་སྐྱོང་མ་མཉེས་པའི་གི་ཐུགས་དང་རྟགས། ད་ཆོས་སྐྱོང་ཐུགས་མ་མཉེས་པའི་འདི་ལུ་ད་གཙོ་བོ་ང་བཅས་ར་ནཱ་ལས་མར་བསྐུལ་བ་པོ་འདི་གང་ཟག་འདི་སྒྲིང་སྒྲིང་ཅིག་དགོ་པ་ཏེ་སྨོ། ཏེ་བསྐུལ་བ་པོ་གིས་གང་ཟག་སྒྲིང་སྒྲིང་ཅིག་མ་བསྐུལ་བ་ཅིན་ཏེ་བྱད་མ་རང་གཤེད་དུ་ཕོག་ནི་གི་ཉེན་ཁ་ཡོད། ད་ཨ་ནི་བཟུམ་མའི་གི་ཏེ་ང་བཅས་ར་ཏེ་འབྲུག་པ་ལུ་ཐུགཔ་ལུ་ཆོས་སྐྱོང་ལུ་མི་ཐུག་ཟེར། སྤྱིར་བཏང་གི་ང་བཅས་ར་ད་དང་ཕུ་བོད་ལུ་འབད་བ་ཅིན་ཏེ་གཏམ་རྒྱུད་ཨ་ནི་སྦེ་སླབ་དོ་མས་ལགས། དང་ཕུ་ཡར་བོད་ལུ་ཏེ་འབྲི་གུང་པ་དང་གཅིག་ཁར་རྒྱུ་མ་འགྲན། ས་སྐྱ་པ་དང་གཅིག་ཁར་མི་མ་འགྲན། འབྲུག་པ་དང་གཅིག་ཁར་ཐུགས་མ་འགྲན་ཟེར། ད་ཨ་ནི་སྦེ་སླབ་པའི་གི་སྲོལ་འདུག། ད་ཨ་ནི་ལུ་འབད་དེ་གི་སྦེ་ད་འབྲུག་པ་ཕར་ཕྱོགས་པ་འདི་ཚུ་ལས་ད་རྟགས་དང་རྟེན་འབྲེལ་འདི་ཚུ་ཏེ་ད་ངན་པ་ལེ་ཤ་ཅིག་ར་བྱུང་། ཏེ་དེ་ལས་བརྟེན་ཏེ་གི་ཧེ་མ་ཏེ་ང་བཅས་ར་ཏེ་ད་ག་ཅི་ལོ་འབྲུག་ཆེན་དཔག་བསམ་དབང་པོ་གི་ཏེ་ད་བླ་མ་ཅིག་ཨིན། ད་ཡོངས་འཛིན་ཏེ་མཁས་དབང་སངས་རྒྱས་རྡོ་རྗེ་ཟེར་གནམ་མེད་ས་མེད་མཁས་པ་ཨིན་མས་ལགས། ཏེ་ཁོ་གིས་ལོག་ཤུལ་ཤུལ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ལུ་ཏེ་ཡར་ལས་མར་ཞུ་ཡིག་འདི་ཚུ་ཕུལ་ཏེ་གི་སྦེ་ཏེ་ཞུ་ཡིག་ནང་ལུ་དེ་ལས་ཏེ་གྲུབ་བརྙེས་ཐུགས་ལ་སྨིན་པའི་དྲག་སྔགས་ཀྱིས། རྟ་གདོང་མེ་ལྕེ་འབར་བའི་གདངས་ཁ་ཡིས། བཟུང་བར་མི་སྤོབས་བསྟན་དགྲ་གདུག་ཅན་ཚོགས། སྟོང་གསུམ་འཇིག་རྟེན་གང་ཡང་ཡོད་མ་ཡིན་ཟེར། ད་ཁྱོད་ཀྱི་གྲུབ་བརྙེས་ཏེ་དཔལ་འབྲུག་པ་རིན་པོ་ཆེ་འདི་གྲུབ་པ་བརྙེས་ཟེར་བ་ཅིན་མཆོག་དང་ཐུན་མོང་གི་དངོས་གྲུབ་རྣམ་པ་གཉིས་ཏེ་ཐུགས་ལུ་སྨིན་ཏེ་གི་སྦེ་ཏེ་དེ་གི་དྲག་སྔགས་ཀྱི་ནུས་སྟོབས་འདི་གིས་དཔེ་བཞག་པ་ཅིན་རྟ་གདོང་མེ་ལྕེ་འབར་བའི་གདངས་ཁ་ཡིས་ཟེར། ཏེ་ད་རྟ་གདོང་གི་མེ་ལྕེ་གི་དེ་ནང་ལུ་ཏེ་ཚུད་པ་ཅིན་ག་ར་འབད་ས་ཅིག་རུང་ཚིག་མ་སྨོ། ཨ་ནི་བཟུམ་སྦེ་བཟུང་བར་མི་སྤོབས་བསྟན་དགྲ་གདུག་ཅན་ཚོགས་ཟེར་བ་ལས་ཏེ་ད་བསྟན་པ་ལུ་གནོད་པའི་གི་ཏེ་དགྲ་བོ་འདི་ཚུ་སྟོང་གསུམ་འཇིག་རྟེན་ག་ཏེ་ར་ཡོད་རུང་ཏེ་ད་དཔག་མི་ཐེག་ཟེར། ཁྱོད་ཀྱི་མཐུ་དང་ནུས་པ་གི་འོག་ལུ་ཤོང་མི་ཐེག་ཟེར་སྨོ། དེ་འབདཝ་ལས་བརྟེན་ཏེ་གི་སྦེ་དེ་ཕྱིར་འདི་ནི་པདྨ་ཀ་རའམ། མཐུ་སྟོབས་རྡོ་རྗེ་འཛིན་པ་གང་ཡིན་གྱིས། སོམ་ཉིའི་ཕྱོགས་ལ་ཡུན་རིང་བཅངས་པའི་མཐའ། ཆོས་ཀྱི་ཁྱེའུ་ཉིད་ཁོ་ན་ངེས་པ་ཉིད་ཟེར། ད་ཨ་ནི་བཟུམ་མའི་གི་མཐུ་སྟོབས་ནུས་པ་ཡོད་མི་ཅིག་ད་རེས་ནངས་པ་ཝའི་ད་དེ་མཐུ་སྟོབས་ནུས་པ་ཡོད་མི་འདི་ཏེ་ད་ཨོ་རྒྱན་གུ་རུ་རིན་པོ་ཆེ་ཨིན་ན་ཡང་ན་ཕྱག་ན་རྡོ་རྗེ་ཨིན་ན་ཟེར། ཁོ་དོགས་པ་ཟ་སྟེ་སྡོད་ཅི་ཟེར་མས། དོགས་པ་ཟ་སྟེ་ཡུན་རིངམོ་སྦེ་སྡོད་པའི་གི་མཐའ་མ་ལུ་ཏེ་ལེགས་ཤོམ་སྦེ་བརྟག་དཔྱད་བལྟཝ་ད་ལུ་ཨོ་རྒྱན་གུ་རུ་རིན་པོ་ཆེ་མེན་མས་ཟེར་མས། ཕྱག་ན་རྡོ་རྗེ་མེན་མས། དེ་བཟུམ་མའི་གི་མཐུ་སྟོབས་ནུས་པ་དང་ལྡན་པའི་འདི་དཔལ་འབྲུག་པ་རྡོ་རྗེ་འཛིན་པ་ཆེན་པོ་ཏེ་ལྕམ་གྱི་ངག་དབང་རྣམ་རྒྱལ་ཁྱོད་ར་ཨིན་མས་ཟེར་གྱི་བསྟོད་བསྔགས་འདི་ཚུ་ཏེ་རང་དབང་མེད་པར་སྦེ་ཏེ་ཞུ་དགོཔ་ཐོན་ནུག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འདི་ཚུ་ཏེ་ཞུ་སྦེ་སྦེ་ཏེ་དེ་སྦེ་ད་ཨ་ནི་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་མཚན་ལུ་ཏེ་ད་ང་བཅས་ར་འཁོར་བའི་བདུད་རྣམས་འཇོམས་པ་པོ་རྡོ་རྗེ་སློབ་དཔོན་བདག་ཉིད་ཟེར་ཏེ་ད་མགོན་པོ་དངོས་གྲུབ་འབྱུང་བའི་གི་རྒྱུད་ལས་ཏེ་ལུང་བསྟན་ཡོད་པའི་གི་ཁར་ལུ་ད་ཨ་ནི་ཏེ་ད་བོད་ཀྱི་གཙང་ཏེ་སྡེ་སྲིད་བཙུན་མོ་དང་བཅས་པ་སྦེ་ཏེ་ད་ཁོ་གི་མཐུ་དང་ནུས་པ་ལུ་བརྟེན་ཏེ་བསྒྲལ་དཔ་ལས་བརྟེན་ཏེ་གི་སྦེ་ཏེ་ད་ག་ར་གིས་ཏེ་ད་དཔལ་ལྡན་འབྲུག་པ་རིན་པོ་ཆེ་ལུ་ཝའི་འབྲུག་པའི་གི་མཐུ་འདི་འགྱུར་བ་མེད་མས་ཟེར་ཨིན་མས། ཏེ་ད་འབྲུག་པའི་ཆོས་སྐྱོང་གི་ནུས་པ་འདི་འདྲ་མེད་མས་ཟེར་ག་ར་ཏེ་འདྲོག་དགོཔ་ཐོན་མི་འདི་དེ་མས། དེ་ལས་བརྟེན་ཏེ་གི་སྦེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཡང་ཏེ་ད་ང་བཅས་ཀྱི་སྤྱིར་བཏང་གི་རྒྱལ་ཁབ་ཀྱི་ས་ཆ་ཆུང་མི་གི་མི་འབོར་འདི་ཉུང་སྟེ་འབད་ས་ཅིག་རུང་ཨ་ནི་བཟུམ་མའི་གི་མཐུ་དང་ནུས་པ་དཔལ་འབྲུག་པ་རིན་པོ་ཆེ་ཧེ་མ་ཁོ་ར་ཞལ་བཞུགས་པའི་གི་སྐབས་ལུ་ཁོ་མཐུ་དང་ནུས་པ་ལུ་བལྟ་སྟེ་གི་ག་ཡི་དེ་ལུ་བལྟ་འདྲོག། ཏེ་ད་ང་བཅས་ར་དེ་ལས་བརྟེན་ཏེ་གི་སྦེ་ཏེ་ཡར་མ་རུངས་པའི་ཀླད་པ་འགེམས་པའི་ས། ཐུན་མིན་གྱི་བདུད་འདུལ་ཕུར་པ་རུ་ཟེར། ཏེ་ད་ང་བཅས་ངག་དབང་བདུད་འཇོམས་རྡོ་རྗེ་ལ་གསོལ་བ་འདེབས་ཟེར་ང་བཅས་ཀྱི་ཕྱག་ཆེན་བླ་བརྒྱུད་ནང་ལུ་བཙུགས་མི་འདི་དེ་ཨིན་མས་སྨོ་ལགས། ད་ཨ་ནི་འབདཝ་ད་ལུ་ཏེ་ད་ཨ་ནི་ལས་ཚུར་འགོ་བཙུགས་ཏེ་གི་སྦེ་ཏེ་ཡར་ང་བཅས་ཀྱི་རྟ་མགོ་གི་བྲག་རྟ་མགོ་རང་བྱོན་གྱི་ཕུར་པ་དེ་ལུ་ཡང་ཐུན་མིན་བདུད་འདུལ་གྱི་ཕུར་ཟེར། དཔལ་ལྡན་འབྲུག་པ་རིན་པོ་ཆེ་ལུ་ཡང་མཐུ་ཆེན་ངག་དབང་རྣམ་རྒྱལ་དང་མཐུ་ཆེན་བདུད་འཇོམས་རྡོ་རྗེ་ཟེར་མི་གི་མཚན་འདི་ད་ཨ་ནི་ལས་ཏེ་ཡར་སྤྱི་ལོ་1618་སྨོ། ད་ཨ་ནི་གི་ཁོ་ར་དགུང་ལོ་25་བཞེས་པའི་གི་དུས་ལུ་ཏེ་ཡར་བོད་ལུ་གཙང་ཕུན་ཚོགས་རྣམ་རྒྱལ་བཙུན་མོ་དང་བཅས་པ་ཏེ་ངོ་མ་ལ་ལུ་ཅིག་གིས་འདི་འབད་བ་ཅིན་ཟླཝ་གཅིག་གི་ནང་འཁོད་ལུ་བསྒྲལ་དཔ་ཨིན་ཟེར་མས་པ། ཏེ་ད་བོད་གཙང་པ་སྡེ་སྲིད་རྣམ་རྒྱལ་ཕུན་ཚོགས་རྣམ་རྒྱལ་གཤགས་ཏེ་གི་སྦེ་ཁོང་གིས་ལོ་གསུམ་དེ་ཅིག་གསང་བཞག་པས། ལོ་གསུམ་དེ་ཅིག་གསང་བཞག་སྟེ་འབད་ས་ཅིག་རུང་ནཱ་ཏེ་ད་ང་བཅས་ར་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་གྱི་ཁོ་ར་ཐུགས་དམ་གྱི་བརྟག་པ་ཕྱི་ནང་གསང་བའི་གི་རྟགས་ཆོས་སྐྱོང་འདི་ཚུ་གི་ཏེ་རིམ་པ་བཞིན་དུ་གི་རྟགས་མཚན་ལས་བརྟེན་ཏེ་གི་སྦེ་ཏེ་ད་གཙང་པ་ཕུན་ཚོགས་རྣམ་རྒྱལ་མེདཔ་འདི་ཧེ་མ་ལས་མཁྱེན་ཡི་ཟེར་མས་པ་སྨོ། ད་ཨ་ནི་སྦེ་མཁྱེན་སྦེ་སྦེ་དེ་ལས་ཏེ་ད་ཆོས་སྐྱོང་འདི་ཚུ་ལུ་ཡང་ཏེ་ད་ག་ར་ཏེ་ད་བསྒྲལ་དཔ་པའི་གི་ཏེ་ད་གཏང་རག་འདི་ཚུ་མ་བཏུབ་བཏུབ་སྦེ་ཕུལ། དེ་ལས་ཏེ་ཐུགས་མཉེས་ཁོ་ར་ཨིན་མས། ད་ཨ་ནི་གི་སྐབས་འདི་ལུ་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་འདི་ཏེ་ད་གསང་སྔགས་རྒྱལ་པོ་རྒྱལ་པོས་གྲུབ་ཟེར་གསུངས་མི་ཟེར། ཏེ་ད་ཨ་ནི་གསང་སྔགས་ཀྱི་ཕྱག་ལེན་འདི་ཚུ་མཛདཔ་ད་ལུ་མ་པ་ལས་ར་ཏེ་ད་ལཱ་འཇམ་ཏོང་ཏོ་དང་ཏེ་ད་ཨ་ནི་སྟབས་བདེ་ཏོག་ཏོ་སྦེ་མ་པ་ལས་ར་མི་མཛད་ཟེར་སྨོ། ཁོ་ར་རྒྱུད་དང་མན་ངག་མཐོང་བ་བརྒྱུད་པའི་གི་ཕྱག་ལེན་ཟེར་མི་འདི་སྤུ་རྩེ་ཙམ་ཅིག་ར་མ་ཉམས་པར་ད་ཨ་ནི་སྦེ་མཛད་དགོ་པའི་གི་ཁར་ལུ་ཏེ་ལྷག་པར་དུ་ཏེ་ང་བཅས་ར་མངོན་སྤྱོད་དྲག་པོའི་གི་ཕྱག་ལཱ་འདི་ཚུ་ཏེ་མཛད་པའི་གི་སྐབས་ལུ་འདི་ཏེ་ད་མ་ཡར་ཆོས་སྐྱོང་གི་བསྐུལ་དེ་ལས་གདབ་ལས་དེ་ལས་གཏོརམ་འདི་ཚུ་འཕང་མི་གི་གནས་སྐབས་ནང་ལུ་སྤྲོས་པ་ཆེན་པོ་གི་སྒོ་ལས་གཟུགས་ཁ་ལུ་སྔགས་ཆས་ཞྭ་ནག་འདི་ཚུ་བཞེས། ཐུགས་ཞེ་སྡང་ཆེན་པོ་གི་ཏིང་ངེ་འཛིན་གྱི་ངང་ལས་སྦེ་དེ་ལས་ཏེ་སྐུ་ཡི་ཕྱག་རྒྱ་གི་སྟངས་སྟབས་གསུང་གི་ང་རོ་དྲག་པོ་གི་བསྐུལ་ཚིག་སྤྱན་གྱི་གཟིགས་སྟངས་ཚུན་ཆད་གཞན་དང་མ་འདྲཝ་སྦེ་ཏེ་ད་ཨ་ནི་སྦེ་འབད་སྒོ་ལས་ཏེ་དེ་ནང་ལུ་ཡོད་མི་སྤྱན་གཟིགས་འདི་ཚུ་ཡང་དེ་ལས་ཏེ་སྤར། དེ་ལས་ཏེ་སྡོད་པར་ག་ཏེ་མེད་པའི་ཤ་མེ་བཏང་བཏང་མི་གི་དྲིམ་ཐོན། དེ་ལས་ཏེ་གློ་བུར་དུ་ག་ཏེ་མེད་པའི་གི་གནམ་མེད་ས་མེད་ཀྱི་རླུང་འཚུབ་འདི་ཚུ་ལང་སྦེ་འབདཝ་ད་ཏེ་ད་ཕྱག་ཞུ་མི་འདི་ཚུ་ཡང་མགུ་ཏོ་ཡང་འབུ་དུང་ཧེ་ཡང་མུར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 ་བཏང་ཨ་ནི་བཟུམ་མའི་གི་འཇིགས་སྐྲག་ཡོད་ཟེར་མས། མངོན་སྤྱོད་དྲག་པོའི་གི་ཕྱག་ལཱ་འདི་ཚུ་གནངམ་ད་ལུ། ད་ཨ་ནི་སྦེ་ཏེ་ལྷག་པར་དུ་ནཱ་ལས་ཡར་ཏེ་བོད་ཁ་ཐུག་ལུ་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་གི་དྲག་པོའི་གི་གཏོར་མ་འདི་ཚུ་འཕང་མི་སྒོ་ལས་ཏེ་དང་པ་ར་ཏེ་གཏོར་མ་མ་འཕང་མི་གི་ཧེ་མ་ལས་བདེན་པ་དང་གཟུ་དཔང་བཅོལ་ཟེར་འབད་དགོ་པས་སྨོ། ད་ཨ་ནི་འདི་ཚུ་ཏེ་འབད་བའི་གི་སྐབས་ལས་ཏེ་གཏོར་མའི་སྒོ་ལས་མེ་སྟག་འདི་ཚུ་ཁྲོམ་ཁྲོམ་མེ་བཟི་ཐོར་ཐོར་སྦེ་དེ་ལས་ཏེ་ག་ཏེ་གུ་ཏེ་མེད་པའི་གི་ཏེ་རླུང་ནག་འདི་ཚུ་འཚུབ་མ་དང་བཅས་པ་སྦེ་འོང་། ཏེ་དགྲ་ཡི་ཕྱོགས་སུ་ལུ་འགྱོ་ས་ལུ་ཏེ་ད་ཡར་དཔལ་འབྲུག་པ་རིན་པོ་ཆེ་རྟ་མགོ་གནས་ནང་ལུ་ད་ཨ་ནི་གི་ཐུགས་དམ་ནང་བཞུགས་པའི་གི་སྐབས་ལས་ར་རྟགས་མཚན་འདི་ཚུ་ཨ་ནི་སྦེ་བྱུང་། ཏེ་ཡར་རྟ་མགོ་སྡོད་མི་མི་འདི་ཚུ་གིས་ལྟ་བུ་ན་བུ་མཐོང་མཐོང་ས་ཨིན་ཟེར་མས། ནཱ་ལས་ཡར་རྟ་མགོ་གནས་ནང་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཆོས་སྐྱོང་ཡེ་ཤེས་མགོན་པོ་གི་མངོན་སྤྱོད་དྲག་པོའི་གི་ཕྱག་ལཱ་གནང་ས་ལས་རིམ་པ་བཞིན་དུ་ཁྲིག་ཁྲི་ར་ཡར་བལྟ་སྟེ་ཏེ་མེ་ཡི་གི་གཙོ་འདི་ཚུ་ཏེ་འགྱོ་ས་དེ་སྦེ་མཐོང་མི་ཨིན་ཟེར། ད་ཨ་ནི་སྦེ་ཡར་ཏེ་ཟླཝ་གཅིག་གི་ནང་འཁོད་ནང་ལུ་ཏེ་ད་ང་བཅས་ཡོངས་གྲགས་ཀྱི་ཟླཝ་གཅིག་གི་ནང་འཁོད་ནང་ཟེར་སླབ་ཨིན་ལགས། ཏེ་ད་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་ཆ་མཉམ་ར་ཏེ་ད་བསྒྲལ་བའི་ཞིང་10་ཚང་མི་འདི་ཚུ་བསྒྲལ་ཚར། ཏེ་ཆོས་སྐྱོང་ཡེ་ཤེས་མགོན་པོ་འདི་ཚུ་ལུ་ཡང་ཏེ་ད་བཀའ་དྲིན་དྲན་པའི་གི་གཏང་རག་གི་མཆོད་པ་འདི་ཚུ་ཕུལ་བའི་སྐབས་ལུ་ད་ཨ་ནཱ་ལུ་ཏེ་གཏང་རག་གི་མཆོད་པ་བཟུམ་ཅིག་སྦེ་ཏེ་ད་རེས་ནངས་པ་ང་བཅས་ར་ཕར་སྤུ་ན་ཁ་གི་དབང་སྒྲུབ་མཆོད་ཀྱི་སྐབས་ལུ་རྐྱབ་ནི་ཡོད་པའི་གི་ཟོར་འཆམ་རྒྱསཔ་ཟེར་མི་འདི་ད་ཨ་ནི་གུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཏེ་ཡེ་ཤེས་མགོན་པོ་ལུ་གཏང་རག་གི་མཆོད་པ་བཟུམ་ཅིག་སྦེ་ཏེ་ཟོར་འཆམ་རྒྱསཔ་འདི་ཨ་ནི་སྦེ་ཏེ་བརྩམས་བརྩམསམ་ཨིན་ཟེར་མས། ཕུལ་ཕུལཝ་ཨིན་ཟེར། ཏེ་ད་སྤྱིར་བཏང་གི་ཏེ་རྣམ་ཐར་ནང་ལུ་འདི་ཚུ་ནང་ལུ་ཨ་ནི་སྦེ་གསུངས་ཏེ་འདུག་ཟེར་ཞུ་ནི། ད་ཨ་ནི་ལས་བརྟེན་ཏེ་གིས་སྦེ་དེ་ལས་ཏེ་ ད་ནཱ་ལས་མར་འབད་ཞིནམ་ལས་དེ་ལས་ཏེ་ཡར་འབྲས་ཞིང་ཆུ་འདི་ཚུ་བསྒྲལ་ཚར་ཡི་སྨོ་ཤིག། ད་ཨ་ནི་ལས་ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་ད་ཡར་བོད་ཀྱི་ཏེ་ཁོང་ར་ལོ་རྒྱུས་ག་དེ་སྦེ་སླབ་རུང་སླབ། སྡེ་སྲིད་ཕུན་ཚོགས་རྣམ་རྒྱལ་གཤགས་སོང་མི་འདི་བོད་ལུ་བསང་སྦྱང་ག་དེ་སྦེ་དམ་དམ་འབད་རུང་ར་ཏེ་ད་ཡར་ག་གིས་ཧ་མ་གོ་སྟེ་འབད་ས་ཅིག་རུང་ནཱ་དཔལ་འབྲུག་པ་རིན་པོ་ཆེ་གི་ཕྱི་ནང་གསང་བའི་གི་རྟགས་ཚུ་ལས་བརྟེན་ཏེ་གིས་ཏེ་ཧིང་སངས་ས་སྦེ་མཁྱེན། ཏེ་དཔལ་ཡེ་ཤེས་མགོན་པོ་ཆོས་སྐྱོང་བཀའ་སྲུང་དམ་ཅན་རྒྱ་མཚོ་འདི་ཚུ་ལུ་ཏེ་གཏང་རག་གི་མཆོད་པ་རྒྱ་ཆེན་པོ་ཕུལ། ཐུགས་ཀྱི་སྤྲོ་བ་དང་བཅས་པའི་སྒོ་ལས་ཏེ་བདུད་ཀྱི་གཡུལ་ལས་རྣམ་པར་རྒྱལ་བའི་ཕྱག་མཐོང་ང་རོ་16་མ་ཟེར་མི་འདི་ཏེ་ཨ་ནི་གུ་མཛད་མཛདཔ་མས་ལགས། སྙན་ངག་སྒྲ་རྒྱན་གྱི་ལམ་ལས་དྲངས་ཏེ་གིས་སྦེ་ཏེ་བརྩམས་གནང་གནངམ་ཨིན་ཟེར་མས། ད་རེས་ནངས་པ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཕྱག་ཐམ་ང་16་མ་ཟེར་ཡོདཔ་སྨོ། ཕྱག་ཐམ་ང་16་མ་ཟེར་མི་འདི་ཏེ་ཧེ་མ་འབད་བ་ཅིན་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་ཏེ་ད་བཀའ་ཤོག་འདི་ཚུ་ག་གནང་ས་ལས་ཕར་ཕྱག་ཐམ་ཡང་དེ་ར་གནངམ་མས་པ་སྨོ། ད་དེ་བཟུམ་སྦེ་གཞུང་གི་ཡིག་ཆ་གལ་ཆེན་འདི་ཚུ་གུ་ཡང་ད་ཨ་ནི་བཀའ་ཐམ་ང་16་མའི་གི་ཕྱག་ཐམ་འདི་རྐྱབ་དགོ་ཟེར་མས། དེ་གིས་མ་དོ་བར་ང་བཅས་ར་ཏེ་དེ་ཚུ་སྒོ་སྲུང་སྦེ་བཞག་རུང་རང་གི་གཟུགས་ཁར་སྲུང་སྦེ་བཏགས་རུང་མཚོན་ཐུབ་ཐུབ་ཟེར་མས། གདོན་བགེགས་འབྱུང་པོ་ལྷ་སྲིན་མི་མ་ཡིན་ཆ་མཉམ་གྱིས་གླགས་མི་ཁེལ་བར་མཚོན་ཐུབ་སྦེ་ད་ཨ་ནི་སྦེ་ཨིན་མས་ལགས། ད་ཨ་ནི་འདི་ཚུ་ཏེ་ད་ང་བཅས་ར་ང་16་མ་འདི་ཏེ་ཧེ་མ་འབད་བ་ཅིན་དེ་སྦེ་མཇལ་ནི་མིན་འདུག། ཏེ་ད་རེས་ནངས་པ་ང་བཅས་ར་ད་འཕྲུལ་ཆས་ལས་བརྟེན་ཏེ་གིས་སྦེ་ད་ཧ་ལམ་ཏེ་ང་16་ག་ཏེ་གུ་ཏེ་ལས་ཕར་ཏེ་མཇལ་ཚུགས་པས་སྨོ། ཏེ་ལྷག་པར་དུ་ད་རེས་ནངས་པ་ང་བཅས་ར་ཏེ་ད་ང་16་མ་འདི་སྐུ་ཡི་གཟུངས་ནང་ལུ་སྦེ་ར་ཡོད་དེ་བཙུགས། དེ་རུང་སྦེ་རང་གིས་སྲུང་སྦེ་ཏེ་ད་གནམ་མེད་ས་མེད་ཀྱི་རྩ་ཆེ་དྲགས་ཨིན་ལགས། ད་དེ་ཏེ་ཆོས་སྐྱོང་ཡེ་ཤེས་མགོན་པོ་གི་ཏེ་བསྙེན་སྒྲུབ་ལས་གསུམ་མཐར་ཕྱིན། དེ་དང་བསྟུན་མི་གི་མངོན་སྤྱོད་དྲག་པོའི་ཕྲིན་ལས་ཀྱི་སྒོ་ནས་བསྟན་དགྲ་འདི་ཚུ་ཚར་བཅད་དེ་གིས་སྦེ་གྲུབ་འབྲས་ཐོན་སོངམ་ད། ད་ཨ་ནི་གི་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་མཛད་གནང་གནང་མི་གི་ཏེ་བཀའ་ཐམ་ང་16་མ་ཟེར་མི་འདི་ད་ཨ་ནི་ཕྱག་ཐམ་ང་16་མ་ཟེར་མི་འདི་ཏེ་ཁོ་ར་མར་ཚིགས་བཅད་སྦེ་བཀོད་དེ་གིས་སྦེ་ཡོད། ཏེ་དེ་ནང་ལས་མར་རིམ་པ་བཞིན་དུ་སྦེ་ཞུ་འོང་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་དེ་ཚུ་ཏེ་ད་ང་བཅས་ར་ང་16་མ་ཟེར་མི་འདི་ལ་ལུ་ཅིག་གིས་ཝའི་ཏེ་ད་དཔལ་འབྲུག་པ་རིན་པོ་ཆེ་འདི་ཁོ་ང་རྒྱལ་ཆེ་ར་ཆེ་དྲགས་ནི་འདི་གིས་ང་16་མ་ཙམ་ཙམ་ཨིན་ན་ཟེར་གྱི་ཐུགས་བཞེད་གནང་དོ་འོང་ལགས། དེ་སྦེ་མེན། ཏེ་ང་བཅས་ར་སྟོན་པ་བཅོམ་ལྡན་འདས་ཀྱིས་ཏེ་འཇིག་རྟེན་ཁོ་ར་ལུ་ཏེ་ད་ང་དང་བདག་ཏུ་འཛིན་པའི་གི་རྣམ་རྟོག་ག་ནི་ཡང་མེད་དེ་འབད་ས་ཅིག་རུང་འཇིག་རྟེན་བྱིས་པ་སོ་སོ་སྐྱེ་བོ་འདི་ཚུ་ལམ་ལུ་ཡང་ཁ་དྲང་མི་གི་ཆེད་དུ་ལུ་ཏེ་ང་ལེ་ཤ་གསུངས་ཏེ་ཡོད་ལགས། ང་དེའི་ཚེ་དེའི་དུས་ན་ཏེ་ད་འཁོར་ལོས་སྒྱུར་བའི་རྒྱལ་པོ་ང་ལས་ནུ་ཡི་སྐྱེ་བ་ལེན་པའི་སྐབས་སུ་ཨ་ནི་སྦེ་མཛད་ཟེར། དེ་བཟུམ་སྦེ་ཏེ་ད་འཇིག་ཚོགས་ལྟ་དང་བྲལ་ཡང་སངས་རྒྱས་ཀྱིས། ཇི་ལྟར་ང་དང་ང་ཡི་ཞེས་གསུངས་ལྟར། དེ་བཞིན་དངོས་རྣམས་རང་བཞིན་མེད་མོད་ཀྱི། ཡུད་ཀྱིས་དྲང་དོན་ཉིད་དུ་སྟོན་པ་ཡིན་ཟེར་བའི་སྐབས་དེ་ལུ་ད་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ངོས་ནས་འདི་ཆོས་ཐམས་ཅད་སྟོང་ཉིད་ཀྱི་ངང་དུ་བདག་མེད་པའི་གི་གནས་ལུགས་རྟོགས་ཚརཝ་མས། ང་དང་བདག་ཟེར་མི་འདི་ག་ཏེ་འོང་ནི། ཨིན་རུང་མ་དག་པའི་གི་གདུལ་བྱ་ཞི་བའི་གི་སྒོ་ནས་མ་ཐུལ་གྱི་ཏེ་ད་མ་རུངས་གདུག་པ་ཅན་འདི་ཚུ་གི་ངོ་ནང་ལུ་ཏེ་ང་དང་བདག་ཏུ་ཡོད་པའི་གི་རྣམ་པ་སྦེ་སྟོན་ཏེ་གི་སྦེ་ཆོས་མ་ཉན་པ་ཅིན་ང་གིས་འདྲེན་ནི་ཨིན་ཟེར། ང་ལུ་མཐུ་སྟོབས་ནུས་པ་ཨ་ནི་སྦེ་ཡོད་ཟེར་གྱི་ཕར་ཁོང་ལུ་གོ་བ་བརྡ་སྤྲོད་ཅིག་འབད་དགོ་པས་ལགས། ཨ་ནི་གི་ཆེད་དུ་ལུ་ཏེ་ཕྱག་ཐམ་ང་16་མ་འདི་ཏེ་ད་གང་ལུ་ཡང་འཇིགས་པ་མེད་པའི་གི་མཐུ་དཔའ་ཡི་གདེང་དང་ལྡན་པའི་གི་སྒོ་ནས་ཏེ་དེ་སྦེ་མཛད་གནང་གནངམ་ཨིན་ཟེར་ཞུ་ནི། ད་ཨ་ནི་འདི་ཚུ་ཏེ་ང་བཅས་ཀྱིས་ཏེ་ད་གནམ་མེད་ས་མེད་ཀྱི་མཁྱེན་དགོཔ་ཁག་ཆེ།